ཡ་ཁ་ཙ་གི་འཕྲོ་མཐུད་ད་བྷ་དུར་ཐིང་གེ་ཟེར་སླབ་མི་འདི་གིས་ཏེ་གླུ་ཅིག་བཏང་ཡི་ཟེར་ཁ་ཙ་ནཱ་བཞག་ཡི་སྨོ་ལགས། ད་ཁོ་གི་གླུ་འདི་ད་ཨོཾ་མ་ཎི་པདྨེ་ཧཱུྃ། ལྷ་ཐེ་རང་དཀར་ནག་ཁྲ་གསུམ་མཁྱེན། ཧོར་སེར་པོའི་དཔུང་ལ་སྡོང་གྲོགས་མཛོད་ཟེར། ད་ཧོར་གྱི་ལྷ་ཐེའུ་རང་དཀར་ནག་ཁྲ་གསུམ་ཟེར་མི་འདི་མཁྱེན་ཟེར། ད་ཧོར་གྱི་རྒྱལ་ཁབ་འདི་གི་དཔུང་དང་སྡོང་གྲོགས་འདི་ཚུ་མཛོད་ཅིག་ཟེར་དེ་སྦེ་གསོལཝ་བཏབ་མས་ཁོ་གིས། ད་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཏེ་བྷ་དུར་ཐིང་གེ་དཔའ་བོ་ཟེར་མི་འདི་ཨིན་ཟེར། ད་མི་མེད་ས་སྟོང་རི་སྟོང་གི་ཨ་ནི་ནང་ལུ་ང་བཅས་ར་ བུམོ་འདི་ཚུ་ཕར་གནསམོ་སྦེ་འགྱོ་ཡི་གི་ལམ་ཁ་ལུ་ཁྱེད་ཆ་ཁྱབ་ལམ་ཁ་ལུ་ཇག་པ་ཨ་ནི་སྦེ་ཆོམ་རྐུན་ཁྱེད་འོང་མི་གི་གླིང་གི་དཔོན་དང་བློན་པོ་དཔའ་བརྟུལ་ཆ་ཁྱབ་ནཱ་ཉན་ད་ཟེརཝ་མས། ཁྱེད་ཆ་ཁྱབ་ཀྱིས་སླབ་མས། ཁྱེད་མི་དང་རྟ་སྦེ་ཏེ་ཨ་ནི་སྦེ་འོང་མི་འདི་གླིང་དཀར་སྟོད་ལས་འོང་མི་ཨིན་ཟེར། དེ་གི་ནང་ན་ལུ་གླིང་གེ་སར་རྒྱལཔོ་ཟེར་མི་འདི་གི་གོ་ས་ཟེར་མི་འདི་ཡོད་ཟེར། ཨ་ནི་སྦེ་སླབ་ཨིན་པས། གླིང་གེ་སར་རྒྱལཔོ་ཟེར་མི་འདི་འགྲན་ཟླ་འབད་ཚུགས་མི་གི་མི་ཟེར་དེ་སྦེ་སླབ་ཨིན་པས། དེ་སྦེ་ཨིན་པས་ཆ་བཞག་ཟེར་སླབ་མས། འགྲན་ཟླ་མེད་ས་ཅིག་རུང་ར་ཨམ་སྲུ་འདི་གི་ལྟག་ལས་མར་ལུ་ཨ་ནི་སྦེ་ཨམ་སྲུ་འདི་ཚུ་ལུ་དེ་ལས་ཏེ་འཇིགས་སྐྲག་སྟོན། ཨམ་སྲུ་འདི་ཚུ་ལས་མར་ལུ་ལགཔ་སྟོན། ད་ཨ་ནི་སྦེ་འབད་མི་འདི་ཕོ་དཔའ་བོའི་གི་གྲངས་སུ་མི་ཚུད་ཟེར་མས། ཁྱོད་གེ་སར་རྒྱལཔོ་འབད་རུང་ངོ་ཚ་ཡང་མེན་ན་ཟེར་སླབ་མས་ལགས། ངོ་ཚ་ཡང་ཟེར་སླབ་མས། ང་བཅས་ད་ལྟོ་ནཱ་ལས་ཕར་ལུ་མནའམ་སྐྱེལ་བར་འགྱོ་མི་གི་ཨ་ནི་གི་ཨམ་སྲུ་གི་སྡེ་ཚན་འདི་ཏེ་ཉུང་ཤོས་ཅིག་ར་ཨིན་ཟེར་སླབ་མས། ད་དེ་ཚུ་ལུ་ཉེས་པ་ག་ནི་ཡང་མེད་ཟེར་སླབ་མས་ལགས། ཁོང་ཆ་ཁྱབ་ར་ཁོང་ར་གི་འཇིག་རྟེན་གྱི་འགྲོ་ལུགས་དང་བསྟུན་ཏེ་སྦེ་གི་གཉེན་རྐྱབ། འཇིག་རྟེན་གྱི་འགྲོ་ལུགས་དང་བསྟུན་ཏེ་སྦེ་གི་མནའམ་ཕར་འགྱོ་རྨགཔ་ཚུར་ལེན་ཟེར། དེ་གི་སྐབས་ཀྱི་རང་རང་སོ་སོ་གི་ཡོན་རྒྱན་ཆ་བཏགས་མིན་ཏེ་རང་རང་སོ་སོ་གི་གོ་ལ་རེ་གྱོན་སྦེ་ད་ཨ་ནི་སྦེ་འགྱོཝ་ཨིན་ཟེར་མས། དེ་གི་ལུགས་སྲོལ་དང་མཐུན་སྦེ་རུང་ཁོང་ཆ་ཁྱབ་ཀྱི་སེམས་ལུ་ཆགས་སྡང་ཕྱོགས་རིས་ག་ནི་མེད་པར་སྦེ་ཕ་མ་གིས་ཁྱོད་ཨ་ནི་གི་ས་གོ་ནང་ལུ་མནའམ་སྦེ་སོང་ཟེར་འགྱོ་མི་གི་ས་གོ་འདི་ནང་ལུ་ནམ་ལྷོད་ག་སྨོ་ཟེར། ང་བཅས་ཕར་ག་ཏེ་ཅིག་ཁར་ལྷོད་ག་སྨོ་ཟེར་མི་གི་མནོ་ས་འདི་མ་གཏོགས་ཅིག་ལུ་ཕར་ལུ་གནོདཔ་བཀལ་ནི་ཨིན་ལོ་ཚུར་ལུ་གནོདཔ་བཀལ་ནི་ཨིན་ལོ་ཟེར་མི་གི་ཆགས་སྡང་ཕྱོགས་རིས་ག་ནི་མེད་པར་སྦེ་ཏེ་དེ་སྦེ་འགྱོཝ་ཨིན་ཟེར། ཁྱེད་དེ་ནང་གི་གླིང་གི་དཔའ་བརྟུལ་ཆ་ཁྱབ་རོགས་ཨ་ནི་སྦེ་གཉེན་རྐྱབ་འགྱོཝ་ད་ལུ་ཁྱེད་ར་ཆ་ཁྱབ་ར་ཨིན་ར་འདྲཝ་སྦེ་དམག་ལུ་འོང་མི་ཨིན་ཟེར། ཇག་པ་ཨིན་ཟེར། དེ་ལས་ཏེ་ཆོམ་རྐུན་ཨིན་ཟེར་ཨ་ནི་འོང་མི་འདི་ངོ་ཚ་ཡི་ཟེར་སླབ་མས་ལགས། ཁྱེད་ཆ་ཁྱབ་ད་འདི་ཡིད་མུག་སྟེ་མ་སོང་ཟེར་སླབ་མས། ང་ཁྱེད་ཀྱི་ལུ་དེ་སོང་མི་ནུག་ཟེར་མས། ཁྱེད་ལུ་གླིང་གི་མི་ཁྱེད་ཆ་ཁྱབ། ང་བཅས་ཧོར་གྱི་རྒྱལ་ཁབ་ནང་ལས་ང་བཅས་ཤན་པ་གསུམ་དང་དེ་ལས་དམག་ཉུང་སུ་ཅིག་སྦེ་ད་ཨ་ནི་སྦེ་འོང་ཡི་ཟེར་སླབ་མས། ཁོང་སྐྱེལ་བ་ཨིན་པ། ཁོང་སྐྱེལ་བ་ཁོང་གི་ལམ་ཁ་ལུ་ཁོང་སྐྱེལ་བ་སྦེ། ད་དེ་ནང་ལུ་ང་བཅས་བློ་འགྱོད་དགོཔ་ག་ནི་མེད་ཟེར་མས། ཁྱེད་ཀྱི་ཁ་ཐུག་ལས་རྒྱབ་བཤུད་མེད། ང་བཅས་རྒྱབ་བཤུད་མེད་སྨ་རེ་ཟེར་སླབ་མས། གསོན་རུང་གསོན། ཤི་རུང་ཤི་ཟེར་སླབ་མས། སྡོད་རུང་སྡོད་ཟེར་སླབ་མས། གླིང་གེ་སར་རྒྱལཔོ་ཡོད་ཟེར་སླབ་མས། གླིང་གེ་སར་རྒྱལཔོ་ཡོད་ལུ་ག་ཅི་སྦེ་འདྲོག་དགོ་པ། འདྲོག་དགོཔ་མིན་འདུག་ཟེར་སླབ་མས། རྟ་རྐྱང་རྒོད་ཟེར་མི་ཚུ་འཕྲུལ་གྱི་རྟ་ཨིན་ཟེར་འཕུར་ཚུགས་ཟེར་དེ་སྦེ་སླབ་མས། དེ་ལུ་སྐྲག་དགོཔ་ཅིག་མིན་འདུག་མེན་ན་ཟེར། འཇིགས་དགོཔ་ཅིག་མིན་འདུག་ཟེར། ཁྱོད་ར་གྲུབ་རྟགས་ཡོད་ཟེར་སླབ་མས། གྲུབ་རྟགས་ཡོད་རུང་ང་བཅས་གོམ་ཐེངས་གང་ར་རྒྱབ་བཤུད་རྐྱབ་སྟེ་གི་སྦེ་འགྱོ་འགྱོ་མི་ཚུགས་ཟེར། དེ་དང་བསྟུན་ཁ་ལུ་གཅིག་ཁར་སྦེ་གླིང་གི་དཔའ་བརྟུལ་འདི་ཚུ་ཡོད་ཟེར་སླབ་མས། གླིང་གི་དཔའ་བརྟུལ་ཡོད་རུང་ང་བཅས་གོམ་ཐེངས་གང་རྒྱབ་བཤུད་རྐྱབ་དགོ་ར་མེད་སྨ་རེ་ཟེར། ཚེ་རིངམ་ཅིན་ཞག་གཅིག་ཨིན། ཚེ་ཐུངམ་ཅིན་ད་རིས་ཨིན་སྨ་རེ་ཟེར། ང་བཅས་ཧོར་གྱི་མི་བ་དུར་ཤན་པ་འདི་ཚུ་འདི་ལུ་ཤི་བ་དང་སྡོད་ནི་ལུ་དེ་ལས་ཏེ་དགའ་ལྷག་མེད་ཨིན་ཟེར། ཁྱེད་ཀྱིས་སླབ་ཚེ་ཕྱག་འཚལ་ལོ་ཕྱག་འབུལ་ལོ་ཟེར་སླབ་མས། ཕྱག་འཚལ་ཕྱག་འབུལ་དགོ་པ་ཅིན་ང་བཅས་ར་གི་དཔོན་ལུ་ཕུལ་ནི་ཨིན་ཟེར་སླབ་མས། དཔོན་གུར་དཀར་རྒྱལཔོ་ལུ་མ་གཏོགས་ཅིག་ལུ་གཞན་ལུ་ཕྱག་འཚལ་ཕྱག་དབང་བཅའ་འབད་དགོཔ་མེད་ཟེར་མས། དཔོན་གུར་དཀར་རྒྱལཔོ་ཟེར་མི་འདི་མངའ་ཐང་དགུང་དང་མཉམ་པ་སྦེ་ཡོད་ཟེར་སླབ་མས། དགྲ་ལུ་ཕྱག་འཚལ་མི་འདི་སེམས་རྣམ་རྟོག་ཟ་བའི་གཞི་ར་ཨིན། དགྲ་ལུ་ཕྱག་འཚལ་མི་འདི་མི་ཐ་དུ་ཨིན་ཟེར་སླབ་མས་ལགས། ཕྱག་འཚལ་དགོཔ་མེད་ཟེར་སླབ་མས། ཁྱོད་ར་ཆ་ཁྱབ་ཀྱིས་འབད་ཚེ་ཁྱོད་རའི་གི་དཔོན་འདི་ར་གེ་སར་འདི་གནམ་མེད་ས་མེད་སྦེ་བརྩིས་སྡོད་པས། ང་བཅས་ཀྱིས་འབད་བ་ཅིན་དགྲ་རྐྱངམ་ཅིག་རྐངམ་འོག་གི་ས་རུ་རྡོ་རུ་བཟུམ་ཅིག་དང་རྐངམ་འོག་གི་འབུཔ་བཟུམ་ཅིག་སྦེ་བརྩི་ཡི་ཟེར། དེ་ར་མ་ཚད་ང་བཅས་ཧོར་གྱི་མངའ་ཐང་ང་བཅས་ཧོར་གྱི་དེ་ལས་ཏེ་རྒྱལ་ཁབ་ཀྱི་བློ་ས་བཏང་བ་ཅིན་གླིང་གི་རྒྱལ་ཁབ་ཟེར་མི་འདི་ལག་པའི་གི་པ་རི་བུ་གི་འདུན་མ་བཟུམ་ཅིག་ལག་པའི་གི་སེན་མོ་གི་འདུན་མ་བཟུམ་ཅིག་ང་བཅས་ཀྱིས་མནོ་བསམ་བཏང་མི་བཅུག་མི་ཨིན་ཟེར། དེ་འབད་ནི་འདི་གིས་ང་བཅས་ལུ་ཁྱེད་ལུ་མཇལ་དར་ཁ་དར་བཏང་ཕྱག་འཚལ་དགོ་མི་གི་དགོས་པ་དང་རྒྱུ་མཚན་ག་ནི་ཡང་མེད་སྨ་རེ་ཟེར་སླབ་མས་ལགས། འཇིག་རྟེན་གྱི་དཔྱེ་གཏམ་ལུ་ཡང་སླབ་ནི་ཡོད་ཟེར་སླབ་མས་ལགས། མི་རང་གི་མི་ཚེ་འདི་དེ་ལས་ཏེ་གསོན་པོ་སྦེ་སྡོད་དགོཔ་འདི་ཁག་ཆེ་ཟེར་སླབ་མས། གསོན་པོ་སྦེ་མི་ཚེ་སྡོད་ནི་འདི། དེ་འབདཝ་ད་ལུ་ཏེ་མི་ཚེ་འདི་གསོན་པོ་སྦེ་སྡོད་དགོ་པས་ཟེར་སླབ་ད་ལུ་ཏེ་དགྲ་བྱམས་ཤེས་དང་ཐུག་འོང་པ་ཅིན་མི་ཚེ་འདི་ལུ་བལྟ་ནི་མེད་ཟེར་སླབ་མས། དགྲ་བྱམས་ཤེས་དང་གཅིག་ཁར་ལུ་ཁ་ཐུག་རྐྱབ་སྟེ་གི་དེ་དང་འཐབ་སྟེ་གི་སྦེ་ཏེ་དགྲ་དང་གཅིག་ཁར་འཐབ་སྟེ་གི་སྦེ་ཏེ་ཤི་སོང་པ་ཅིན་མི་ཚེ་འདི་ལུ་འགྱོད་པ་མེད་ཟེར། ད་ཨ་ནི་སྦེ་སླབ་ནི་ཡོད་ཟེར་སླབ་མས། རྟ་བཟུམ་ཅིག་འབད་ཟེར་ཅི་རུང་དེ་སྦེ་ཨིན་ཟེར་སླབ་མས། རྟ་དེ་སྦེ་བཞག་སྟེ་གི་འོ་འདི་རྟ་འདི་ཚུ་རྒྱུག་ཞིན་ན་སྦེ་རྟ་འདི་ཚུ་ལཱ་བཀོལ་ཞིན་ན་སྦེ་ཏེ་དམག་ནང་ལུ་དེ་གིས་ཤོར་ཁར་ཤི་སོང་པ་ཅིན་ཏེ་འགྱོད་པ་མེད། དཔེ་ཨ་ནི་དང་ཅོག་ར་གཅིག་སྨ་རེ་ཟེར། ང་བཅས་ལུ་བློ་འགྱོད་ག་ནི་མི་དགོ་ཟེར། ཁྱེད་གླིང་གི་དཔའ་བརྟུལ་འདི་ཚུ་གིས་ཁྱོད་ར་ར་ཨིནམ་སྦེ་སླབ་མས་ཟེར་མས། ཏེ་ཁྱེད་གླིང་གི་དཔའ་བརྟུལ་འདི་ཚུ་གི་གཟུགས་དང་སྲོག་འདི་ཚུ་ལྕགས་དང་རྡོ་ལས་གྲུབ་གྲུབཔ་མི་འོང་ཟེར། ང་བཅས་ཧོར་གྱི་བ་དུར་དང་ཤན་པ་འདི་ཚུ་གི་སྲོག་དང་ལུས་འདི་ཚུ་མར་དང་དེ་ལས་ཏེ་ཕྱེ་གིས་བཟོ་བཟོཝ་འདི་ང་བཅས་མེན་ཟེར། དེ་འབད་ནི་འདི་གིས་ཁྱེད་ཆ་ཁྱབ་ཀྱིས་ག་འབད་ཚུགས་མི་འདི་ང་བཅས་ཀྱིས་འབད་ཚུགས་ཟེར། ཁྱེད་ཆ་ཁྱབ་ཀྱིས་དམག་རྐྱབ་ནི་ཨིན་ཟེར་བ་ཅིན་ང་བཅས་ཀྱིས་རྐྱབ་ཚུགས། ཁྱེད་དང་ང་བཅས་ཅོག་ར་གཅིག། ཁྱེད་ཀྱིས་ག་འབད་མི་འདི་ང་བཅས་ཀྱིས་འབད་ནི་ཨིན་སྨ་རེ་ཟེར། མདའ་དགའ་རུང་མདུང་དགའ་རུང་རལ་གྲི་དགའ་རུང་དེ་ལས་ཏེ་དཔུང་འཛིན་ཟེར་སྐད་ཤེས་འཛིན་དགོ་རུང་ཏེ་ག་དགའ་མི་འདི་དེ་ལས་ཏེ་དང་ལེན་འབད་གེ་ཟེར་མས། ག་དགའ་ཡི་ཐོག་ལས་སྦེ་དེ་ལས་ཏེ་ཨིན་ན་མེན་ན་བལྟ་གེ་ཟེར། ཁྱེད་ཀྱིས་སླབ་ཚེ་ཨིན་ཡ་ར་འདྲཝ་སྦེ་སླབ་མས་ཟེར་སླབ་མས། གླིང་གེ་སར་རྒྱལཔོ་འདི་གིས་ད་ནི་བདུད་ཀླུ་བཙན་འདི་བཏུལ་ད་ཡི་ལོ་ཟེར། ཧ་ལས་རྒྱུ་མིན་འདུག་ཟེར་སླབ་མས། བདུད་ཀླུ་བཙན་ཟེར་མི་འདི་ཟ་ཡི་ར་ཉལ། མི་གི་ཤ་ར་ཟ་ཉལ། མི་གི་ཁྲག་ར་འཐུང་ཉལ། གོམ་ཐེངས་གང་ཡང་སྤར་མ་ཚུགས་མི་གི་མི་ཅིག་ཨིན་པས་ཟེར་མས། དེ་ལུ་མདའ་རྐྱབ་བསད་ད་ཡི་ཟེརཝ་ད་ལུ་འདི་ང་དགོད་བྲ་ཟེར་སླབ་མས། ཨ་ནི་ཁོང་ལུ་འགྱོ་དོ་བཟུམ་སྦེ་ང་བཅས་ཧོར་གྱི་བ་དུར་དང་ཤན་པ་འདི་ཚུ་ལུ་འགྱོ་བཏུབ་མི་བཏུབ་ཚར་ཅིག་བལྟ་སྨ་རེ་ཟེར་སླབ་མས་ལགས། ད་ང་བཅས་ཀྱིས་སླབ་ནི་འདུག་པ་སྨོ་ལགས། འཇིག་རྟེན་གྱི་དཔྱེ་གཏམ་ལུ་ང་བཅས་རྫོང་ཁ་ནང་ཡང་སླབ་ནི་འདུག་པ་ལགས། ག་ཅི་ལོ་སྤང་ནང་གི་རྩྭ་འདི་ཆུ་ནང་འགྱོ་མི་བཏུབ་ཟེར། ཨ་ནི་བཟུམ་སླབ་དོ་བཟུམ་སྦེ་ཆུ་ཆུང་ཀུ་ནང་གི་མཆོང་མི་གི་རྩྭ་འདི་ཆུ་སྦོམ་ས་ལུ་རྐྱབ་པ་ཅིན་འགྱོ་མི་བཏུབ་སྨ་རེ་ཟེར་སླབ་མས་ལགས། ང་བཅས་གོམ་ཐེངས་གང་ར་རྐྱབ་ཤེས་མ་རྐྱབ་པར་ད་འབདན་ཁོང་ཆ་ཁྱབ་ཀྱི་སྦུག་ལུ་མཆོང་ཟེར་ཡོད་ཤུལ་ད་དེ་ལས་ཏེ་ཁོང་གི་ཆ་ཁྱབ་ཀྱིས་ཐེ་ཚོམ་ག་ནི་མེད་པར་སྦེ་འབད་ཤུལ་ཁོང་བ་དུར་གསུམ་འདི་གིས་དེ་ལས་ཏེ་མདའ་རྐྱབ། ཏེ་བ་དུར་དང་པོ་འདི་གིས་གཞུ་བཀང་མདའ་རྐྱབ། གཉིས་པ་འདི་གིས་མདུང་བསགས། གསུམ་པ་འདི་གིས་གྱི་ཅུང་འཐེན་ཏེ་གི་སྦེ་འབད་ཤུལ་གཅིག་མཆོང་གཉིས་མཆོང་སྦེ་ཁོང་གིས་དེ་ལས་ཏེ་རྒྱལཔོ་གེ་སར་འདི་ཚུར་གདོང་ཁར་ཡོད་ནི་འདི་གིས་ཏེ་ཁོང་ཆ་ཁྱབ་རྒྱལ་ཁ་འབད་ནི་འདི་གིས་ད་ཨ་ནི་རྒྱལཔོ་གེ་སར་གྱིས་ཏེ་སྡིག་ཅི་ཟེར་མས། ད་ཨ་ནི་སྦེ་བླུགཔ་ད་ལུ་ལ་ལུ་གིས་མདའ་རྐྱབ། ལ་ལུ་གིས་ཨ་ནི་སྦེ་བླུག་འོངམ་ད་ལུ་དེ་ལས་ཏེ་རྟ་རྐྱང་རྒོད་འདི་གིས་དེ་འཕྲོ་ལས་ར་ཏེ་ང་བཅས་འབད་བ་ཅིན་རྟ་གི་སྐད་ཕོ་ཅིག་རྐྱབ་སྟེ་གི་སྦེ་འཚེར་སྐད་ཟེར་ཤུགས་སྦེ་རྐྱབ་ད་ལུ་དེ་ནང་གི་ས་གཞི་འདི་ཚུ་དེ་ལས་ཏེ་སྤར་དོ་བཟུམ་སྦེ་འབད་ཤུལ་ཏེ་དེ་ལས་ཏེ་སྐད་ལྷང་ལྷང་རྐྱབ་འབད་ཤུལ་རྟ་འདི་གིས་ཡར་ནམ་མཁའ་ཁ་ཐུག་འཕུར་ཡར་སོ་ཡི་ཟེར་ཨིན་པས། ཏེ་འཕུརཝ་ད་ལུ་ཁོང་ཆ་ཁྱབ་ཀྱི་མཚོན་ཆ་འདི་ཚུ་གེ་སར་རྒྱལ་པོའི་གི་སྐུ་གཟུགས་ལུ་མ་རེག་པར་ག་ར་མར་བར་སྣང་གི་སྟོངམ་ནང་ལས་ཕར་ད་ཨ་ནི་སྦེ་ཡར་སོ་ཡི་ཟེར་ཨིན་པས་ལགས། ཏེ་གེ་སར་ལུ་ག་ནི་ཡང་གནོད་མ་ཚུགས་ཟེར་མས། དེ་གི་སྐབས་ལུ་དེ་ལས་ཏེ་འདན་མ་བྱང་ཁྲ་དང་དཔའ་བོ་སེང་སྟག་ཨ་དོམ་ཆོས་ལུ་དར་འཕེན་གསུམ་འདི་གནམ་མེད་ས་མེད་ཙིགཔ་ཟ་ཅི་ཟེར་མས་ཁོང་ཆ་ཁྱབ། དེ་ལས་ཏེ་འདན་མ་གིས་སླབ་ཅི་ཟེར་མས། རྒྱལ་པོ་སེང་ཆེན་ནོར་བུ་དགྲ་འདུལ། འཛམ་གླིང་གི་སྐྱབས་མགོན། ས་ལུ་བྱོན་པའི་སངས་རྒྱས། གནམ་ལས་ཤར་བའི་ཉིམ་དང་ཟླཝ་བཟུམ་ཅིག་ཨིན་ཟེར། ཨ་ནི་འདི་ཚུ་ལུ་ཧོར་གྱི་བ་དུར་ཤན་པ་ཁོང་འདི་ཚུ་གིས་མཚོན་གྱི་རྩེ་གཏད་དེ་གི་སྦེ་མཚོན་ཆ་བླུག་འོང་པས་ཟེར། དེ་འདི་ཁོང་གནམ་མེད་ས་མེད་ཧམ་པ་མཐོ་ར་མཐོ། ཁོང་ཆ་ཁྱབ་སྤོབས་མཐོ་ར་མཐོ་བའི་ལོ་རྒྱུས་ཨིན་མས། ད་ཁོང་ཨ་ནི་འདི་ཚུ་མི་ཨ་ནི་བཟུམ་གྱི་ཧམ་པ་ཆེ་དྲགས་སྤོབས་མཐོ་དྲགས་འདི་ཚུ་ས་སྟེང་འདི་གི་སྟེང་ལུ་འཛམ་བུ་གླིང་ལུ་ཧང་འབྱོར་མེད་པར་དེ་ལས་ཏེ་རྩ་མེད་ར་བཏང་དགོ་ཟེར། ཨ་ནི་རྩ་མེད་བཏང་མ་ཚུགས་པ་ཅིན་ང་ཨའི་གི་སྐྱེ་དགུའི་བུ་མེནམ་ཐག་ཆོད་སྨ་རེ་ཟེར། ཨ་ནི་སྦེ་སླབ་པའི་ཤུལ་ཏེ་ཁོང་གསུམ་ཆ་ཁོང་གི་གདོང་བཟང་འགྱོ་ནི་འབདཝ་ད་ལུ་དེ་ལས་སྤྱི་དཔོན་གྱིས་ཉན་མ་བཏུབ་ཟེར་མས། ཨ་ཁུ་སྤྱི་དཔོན་གྱིས་མེན་མེན་གཙང་ཐང་སྡོད་ཤིག་ཟེར། ཁོང་གིས་འབད་མི་འདི་གེ་སར་རྒྱལ་པོའི་གི་སྐུ་གཟུགས་ལུ་གནོད་པ་ག་ནི་ཡང་མིན་འདུག་ཟེར། ཁོང་ར་ལཱ་མ་ཁེལ་བར་ཁོང་ར་ངོ་ཚ་ཁ་སྐྱེངས་ཞེ་སྐྱེངས་ཏེ་གི་སྦེ་ཨ་ནི་སྦེ་འདུག་ཟེར། ཕར་མ་འགྱོ་ཕར་མ་འགྱོ་ཨ་ཙི་སྒུག་ཤིག་ཨ་ཙི་སྒུག་ཤིག་ཟེར། དེ་ལས་ཏེ་ཨ་ཁུ་སྤྱི་དཔོན་གྱིས་དེ་ལས་ཏེ་ཁོང་བཏང་མ་བཏུབ་ཟེར་སླབ་མས། ད་དེ་གི་སྐབས་ལུ་དེ་ལས་ཏེ་གེ་སར་རྒྱལ་པོ་གིས་དེ་སྦེ་གསུངས་ཡི་ཟེར་སླབ་མས། ཝའེ་ཁྱེད་བ་དུར་ཤན་པ་གསུམ་ནཱ་ཉན་ད་ཟེར། སྲིད་པ་གསུམ་གྱི་སེམས་ཅན་ག་ར་ཁམས་གསུམ་ཆ་ར་ག་ར་ང་ལུ་དགྲ་སྦེ་ལང་འོང་ཟེར་ཅི་རུང་ར་ང་ལུ་གླགས་མི་ཁེལ་སྨ་རེ་ཟེར། ང་ལུ་གནོད་པ་ག་ནི་ཡང་བསྐྱལ་མི་ཚུགས་ཟེར། ཁྱེད་ཆ་ཁྱབ་ཀྱིས་འདི་ག་ཏེ་འོང་ནི་ཨིན་ཟེར། དེ་འབདཝ་ད་ཁྱེད་ར་ཆ་ཁྱབ་སྦེ་འཚབ་འཚུབ་མ་བཏང་ཟེར། བློ་འཚབ་འཚུབ་མ་བཏང་། ཁྱེད་ར་ཆ་ཁྱབ་སྦེ་ཨ་རུ་རུ་མ་བཏང་པར་ཟེར་གསུངམ་ད་ལུ་དེ་ལས་ཏེ་དེའི་འཕྲོ་ལས་ར་དེ་ལས་ཏེ་གེ་སར་རྒྱལཔོ་འདི་གིས་ཨ་ནི་སྦེ་གསུངམ་ད་ལུ་དེ་ལས་ཏེ་དེ་ནང་ཡོད་མི་གི་ལྗང་སྲས་ཏེ་ཉི་ཁྲི་སྐར་ཆེན་འདི་གིས་དེ་ལས་ཏེ་མནོ་བསམ་བཏང་ཡི་ཟེར། ཝའི་བ་དུར་གསུམ་འདི་གིས་ཨ་ཙི་ཅིག་ལཱ་འཛོལ་དོ་སྨ་རེ་ཟེར། ཁོང་གིས་ཨ་ཙི་ཅིག་ཧ་ར་ཧ་ར་ཡི་ཟེར། གེ་སར་རྒྱལཔོ་གིས་འདི་གི་མཚོན་ཆ་གི་རྩེ་འདི་ཚུ་བཏེག། དེ་ལས་ཏེ་གླུ་འདི་ཚུ་ཡང་ཨ་ནི་སྦེ་ཚིག་གང་མེད་ཀོ་མེད་བཏང་སླབ་སྟེ་གི་སྦེ་ད་ཨ་ནི་སྦེ་སླབ་ད་ལུ་གེ་སར་རྒྱལཔོ་ལུ་འདི་ཁོ་བྱང་ཆུབ་སེམས་དཔའ་འབད་ནི་འདི་གིས་ཐུགས་ལུ་ཁྲོ་བ་མི་འོང་ཟེར། ད་གླིང་གི་དཔའ་བརྟུལ་འདི་ཚུ་དེ་ལས་ཏེ་ད་ལྟོ་ར་ཙིགཔ་ཟ་ཐུགས་འཁྲུགས་པ་ཅིན་འབདན་དེ་ནང་ཡོད་མི་གི་མི་སྟོང་ཕྲག་གཅིག་ཅིག་འདུག་ག་ར་བསྡོམས་ཏེ་ཨ་ནི་ཧོར་དང་དེ་ལས་ཏེ་མོན་དེ་ལས་ཏེ་རྒྱ་ནག་ཨ་ནི་གསུམ་གྱི་ནང་ཡོད་མི་གི་མི་ཕོ་དང་མོ་ག་ར་རྩ་བ་ལས་མེདཔ་སྦེ་ཁོང་གི་སྲོག་དང་ཕྲལ་ནི་གི་ཉེན་ཁ་ཡོད་ཟེར། ད་དེ་འབདཝ་ད་དེ་སྦེ་འབད་བ་ཅིན་མི་བཏུབ། ད་འཇམ་ཁ་བླང་ཟེར་ཏེ་ང་བཅས་འབད་བ་ཅིན་ཁ་ཧན་ཏོང་ཏོ་སྦེ་ཞུ་བ་ཅིག་ཕུལ། བར་ན་ཀོ་ལུ་དེ་ལས་ཏེ་འཆམ་ཁ་ཅིག་བཟོ་བ་ཅིན་ཏེ་དྲག་ནི་ཨིན་མས་ཟེར་གྱི་མནོ་བསམ་བཏང་ཡི་ཟེར་མས། ཁོང་ཆ་ཁྱབ་སྦེ་ཏེ་གོ་གནས་མེད་པའི་གི་མི་མནོ་བསམ་བཏང་མི་ཤེས་པའི་གི་མི་འདི་ནི་ག་ཡང་མིན་འདུག། ད་བར་ན་ཀོ་ལུ་དེ་འབདཝ་ད་ལེགས་ཤོམ་ཅིག་སྦེ་འཆམ་ཁ་ཅིག་བཟོ་བ་ཅིན་དྲག་ནི་མས་ཟེར་ཞིནམ་ད་ཁོ་གིས་གླུ་ཅིག་བཏང་ཡི་ཟེར་ཨིན་མས་ལགས། ཨོཾ་མ་ཎི་པདྨེ་ཧཱུྃ། སྐྱབས་གསུམ་དཀོན་མཆོག་རིན་ཆེན་ལ། སྒོ་གསུམ་གུས་པས་གསོལ་བ་འདེབས། སྒྲིབ་གསུམ་བག་ཆགས་ཀུན་བཅོམ་ནས། ཁམས་གསུམ་འཁོར་བ་དོང་སྤྲུགས་མཛོད་ཟེར། ད་ཨ་ནི་སྦེ་ཁོ་གིས་སྨོན་ལམ་བཏབ་པའི་ཤུལ་ད་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་འཇང་ཡུལ་སྨུག་པོའི་གི་ས་ཆ་ནང་ལུ་ས་ཐམ་རྒྱལ་པོའི་གི་སྲས་ཨ་ནི་ནང་ལུ་བོད་ཀྱི་སྐད་ཡིག་གི་རྒྱལ་པོའི་གི་སྲས་བུ་ཉི་ཁྲི་སྐར་ཆེན་ཟེར་མི་འདི་ང་ཨིན་སྨ་རེ་ཟེར་སླབ་མས། ང་ཨ་ནི་ཁོ་གི་རྒྱལ་པོའི་གི་སྲས་གཉིས་ཡོདཔ་ད་ལུ་སྦོམ་ཤོས་ཨ་ནི་གི་དེ་ལས་ཀྱི་ཉི་མའི་གི་མིང་ཐོབ་སྡོད་མི་གི་ཉི་ཁྲི་སྐར་ཆེན་ཟེར་མི་འདི་ང་ཨིན་ཟེར། ངེ་གི་འོག་ལས་ཀྱི་ཆུང་ཤོས་ངེ་གི་ནུ་གཅུང་འདི་ཟླ་ཁྲི་སྨིན་དྲུག་ཟེར་མི་འདི་ཨིན་ཟེར། ད་དེ་འབད་ནི་འདི་གིས་ཏེ་མི་ང་ཡང་ཏེ་ཕལ་པ་ཅིག་འདི་མེན་ཟེར། ཨིན་མི་གི་བུ་ཅིག་ར་ཨིན་ཟེར། ད་ཨ་ནི་སྦེ་སླབ་མས། ཏེ་དེ་ནང་ལུ་ཏེ་ད་རིས་དེ་ནང་འོང་མི་གི་ཅིག་ཇག་པ་མི་ཉུང་དྲགས་ཨ་ནི་སྦེ་འདུག་ཟེར་སྦེ། དེ་གི་འགོ་ཁྲིད་ནང་ལུ་གེ་སར་རྒྱལཔོ་ཨིན་ཟེར་སླབ་དེས་ཟེར་སླབ་མས། གེ་སར་རྒྱལཔོ་ཨིན་ན་མེན་ན་ཏེ་ང་གིས་ཏན་ཏན་ཅིག་ངོ་མི་ཤེས་པས་ཟེར་སླབ་མས་ལགས། ད་ཨིན་རུང་ར་ཟེར་སླབ་མས་ལགས། རོགས་འཇིག་རྟེན་གྱི་ལུགས་སྲོལ་སྦེ་འཇིག་རྟེན་གྱི་ལུགས་སྲོལ་སྦེ་ཕོ་དང་མོ་སེམས་མཐུན། བུ་ཚུ་དང་བུ་སེམས་མཐུན། དེ་ལས་ཏེ་བུ་གིས་བུམོ་མནའམ་བསུ། དེ་ལས་བུམོ་གིས་བུ་འདི་ཚུ་དེ་ལས་ཏེ་རྨགཔ་སྦེ་ད་ཨ་ནི་སྦེ་བསུ་འབད་རུང་དེ་ལས་བུ་དང་བུམོ་དེ་ལས་གཞོན་སྐྱེས་འདི་ཚུ་གིས་དེ་གི་ལས་རིམ་སྒྲིག་པ་ལུ་དེ་ལས་ཏེ་ང་བཅས་འབད་བ་ཅིན་མི་ཨ་རྒས་ཨང་རྒས་འདི་ཚུ་ངལ་མ་རངས་མ་རྒས་ཤོས་ཀྱིས་བུམོ་དཀྲོག། དེ་ལས་ཏེ་ཨང་རྒས་ཀྱིས་བུ་ཚུ་དཀྲོག་སྦེ་ཨ་ནི་བཟུམ་མའི་གི་ལོ་རྒྱུས་འདི་ཐབས་ཆག་སྦེ་བརྩིཝ་ཨིན་ཟེར་མས། འཇིག་རྟེན་ནང་འབད་ཟེར་ཅི་རུང་ར། ཏེ་དེ་ར་མ་ཚད་ང་བཅས་དང་ཁྱེད་ཀྱི་བར་ན་ཀོ་ལུ་དང་བུམོ་འདི་ཚུ་དང་ཁྱེད་ཀྱི་བར་ན་ཀོ་ལུ་ད་ལྟོ་ཚུན་ཚོད་འབདཝ་གི་འཁོན་འཛིན་ནི་ག་ནི་མེད་ཟེར་སླབ་མས། སྟབས་མ་བདེ་བ་ག་ནི་མེད་བཞིན་དུ་ར་ཁྱེད་ཆ་ཁྱབ་ཀྱིས་ལོ་དང་ཟླཝ་སྦེ་སྒུག་སྡོད་དོ་བཟུམ་སྦེ་ད་རེས་ཁྱེད་ཀྱིས་ཨ་ནི་སྦེ་ནཱ་འོང་སྟེ་གི་སྦེ་ང་བཅས་ཀྱི་ལམ་བཀག། དེ་ལས་དོ་རུང་དེ་ར་མ་ཚད་མཚོན་ཆ་གི་སྣོད་འདི་ཚུ་བཏོན་ཏེ་གི་སྦེ་ད་ཨ་ནི་སྦེ་འབདཝ་ཨིན་པས། དེ་འདི་མ་རུང་མི་གི་ལཱ་ཅིག་ཨིན་པས་མེན་ན་ཟེར། རྒྱལཔོ་གེ་སར་རྒྱལཔོ་ཁྱོད་ར་ཨིནམ་བཟུམ་ཅིག་ཡོད་པ་ཅིན་ཏེ་ནཱ་གསན་ད་ཟེར་སླབ་མས་ཁྱོད། ཏེ་ཁྱོད་རྒྱལཔོ་གེ་སར་རྒྱལཔོ་འདི་སྤྲུལ་པའི་རྒྱལཔོ་ཨིན་ཟེར་གོ་ཡི་ཟེར་སླབ་མས། ཏེ་སྤྲུལ་པའི་རྒྱལཔོ་ཨིནམ་སྦེ་ཆ་བཞག་པ་ཅིན་ང་བཅས་རྒྱ་ནག་གི་མི་འཇང་གི་མི་མོན་གྱི་ང་བཅས་ཨ་ནི་གསུམ་འདི་གིས་ཉིནམ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་དཔོན་གེ་སར་རྒྱལཔོ་ཁྱོད་ཀྱི་མཐུ་དང་གི་ལཱ་དང་གླིང་དཀར་སྟོད་ཀྱི་བྱམས་ཆེན་བཟོ་སྟེ་གི་སྦེ་འབདཝ་གི་ལཱ་ཅིག་ག་ནི་མེད་མེན་ན་ཟེར། ཧེ་མ་གི་དེ་ལས་ཏེ་འཁོན་འཛིན་ནི་མེད། ཤུལ་མ་ལུ་དེ་བཟུམ་འབད་ནི་གི་བསམ་ངན་ནི་ག་ནི་མེད་ཟེར། དེ་ལས་ཕ་བསད་མ་བསད་ཀྱི་དགྲ་མེད་ཟེར། ད་ཨ་ནི་བཟུམ་སྦེ་དེ་ལས་ཏེ་ཁྱེད་ཀྱི་གླིང་གི་ས་གཞི་འཕྱོག་རྒྱུ་ནོར་ལོངས་སྤྱོད་འདི་ཚུ་འཕྱོག་སྟེ་གི་སྦེ་ཏེ་དེ་གིས་ག་ཅི་འབདཝ་མེད་ཟེར། ཏེ་ཨིན་རུང་ར་ང་བཅས་ར་གིས་མནའམ་ལེན་ཏེ་གི་སྦེ་རང་རང་སོ་སོ་གི་ས་གོ་ནང་འགྱོཝ་ད་ལུ་ཁྱེད་ཆ་ཁྱབ་ཀྱིས་དེ་ནང་ལུ་ང་བཅས་ཀྱི་ལམ་བཀག་སྟེ་གི་སྦེ་ད་ཨ་ནི་སྦེ་དེ་ལས་ཏེ་འབད་མི་འདི་ དེ་ལས་ཏེ་ཤ་ཚ་ཟེར་ང་བཅས་འབད་བ་ཅིན་ངོ་ཚ། ད་ཨ་ནི་གི་ཐབས་ཆག་སི་སི་གི་དེ་ལས་ལཱ་ཅིག་ཨིན་པས་སྨ་རེ་ཟེར། སྐྱེས་པ་ཕོ་ཡི་གི་ལཱ་མེན་མས་ཟེར། ཏེ་སྤྲུལ་པའི་མི་གི་ཏེ་སྤྲུལ་པ་སྤྲུལ་གྱི་མི་གི་ལཱ་མེན་མས་སྨ་རེ་ཟེར། དེ་ཚུ་ཨ་ནི་ཆ་ཁྱབ་འདི་གནམ་མེད་ས་མེད་ཐབས་ཆག་གི་ལཱ་ཨིན་པས་ཟེར། སླབ་ནི་ཡོད་ཟེར་སླབ་མས་ལགས། ཆུ་ཆེན་པོའི་ཆུ་འདི་འབབ་པའི་གི་ལམ་ཁ་ལུ་རྩྭ་དང་དེ་ལས་ཧོད་དུ་འདི་ཚུ་སྐམ་སྦེ་སྡོད་པའི་གི་ལོ་རྒྱུས་མེད་ཟེར་སླབ་མས། ཆུ་འགྱོ་སའི་གི་ལམ་ཁ་ལུ་འབད་བ་ཅིན་རྩྭ་དང་ཧོད་འདི་ཚུ་ཧོ་རུ་རུ་སྦེ་ར་སྡོད་དགོ་ཟེར། དེ་ལས་དེ་བཟུམ་སྦེ་དཔོན་གེ་སར་རྒྱལཔོ་ཟེར་མི་འདི་སྤྲུལ་པའི་གི་རྒྱལཔོ་ཅིག་སྤྲུལ་པ་ཨིན་ཟེར། སྤྲུལ་སྐུ་ཨིན་ཟེར། ད་ཨ་ནི་སྦེ་འབད་བ་ཅིན་ཏེ་དེ་ཚུ་བྱོན་སའི་གི་ལམ་ཁ་ལུ་མི་ཤི། དེ་ལས་ཏེ་རྟ་བསད་རྒྱུ་ནོར་ལོངས་སྤྱོད་འཕྱོག་འབག་པའི་གི་ལཱ་འདི་ག་ཏེ་ལས་འོང་ནི་ཟེར་སླབ་མས། སྤྲུལ་པ་ཟེར་མི་འདི་སེམས་ཅན་གྱི་དོན་དག་ལུ་སེམས་ཅན་ལུ་ཕན་བཏགས་ནི་སྦེ་འོངམ་ཨིན། ཏེ་དེ་བཟུམ་ཅིག་འབད་ནི་མེད་པ་ཅིན་ཏེ་སྤྲུལ་སྐུ་ལུ་སྤྲུལ་པ་ཟེར་ག་ཏེ་འོང་ནི་ཟེར་སླབ་མས། དེ་འབད་ནི་འདི་གིས་ཁྱོད་གེ་སར་རྒྱལཔོ་ངོ་མ་ར་ཨིན་པ་ཅིན་ཐུགས་མ་ཁྲོ་ཟེར་སླབ་མས། ཞེ་སྡང་མ་ལངས། ཐུགས་ཞི་བ་ལུ་མཛོད་ཟེར། ད་ང་གིས་ཞུ་མི་གི་གླུ་འདི་ལུ་ཚིག་རྩུབ་དྲགས་དོན་དག་མེད་པར་ཡར་སོང་པ་ཅིན་ཏེ་མཐོལ་ལོ་བཤགས་ཟེར། གླིང་གེ་སར་རྒྱལཔོ་གི་ཁྱོད་ལུ་ཐུགས་ལུ་ཁྲོ་བ་མེད་ཟེར། ཏེ་ཐུགས་ལུ་འཛིན་པ་མེད་ཟེར། གནམ་དང་ས་གཉིས་ཀྱི་བར་ན་ཁོ་ལུ་ཏེ་འབྲུག་བཟུམ་སྦེ་ཏེ་གྲགས་ཏེ་འདུག་ཟེར་སླབ་མས་ལགས། ཏེ་ཨིན་རུང་ར་ད་རིས་ག་ཅི་ཟེར་མི་འདི་ཨིན་མོ་ཟེར་སླབ་མས། ང་བཅས་རྒྱ་ནག་དང་འཇང་མིང་གི་མི་ཆ་ཁྱབ་ཉེས་པ་ག་ནི་མེད་པར་སྦེ་རང་རང་སོ་སོ་གི་ས་གོ་ནང་བཏང་ནི་ཅིག་ཐུགས་རྗེ་གཟིགས་པ་ཅིན་མི་དྲག་ག་ཟེར། ད་རུང་ཧོར་གྱི་ཁོང་ར་བུམོ་གསུམ་དེ་ཏེ་རབ་ཨིན་པ་ཅིན་ང་བཅས་ཀྱི་ལཱ་ཁག་སྦེ་ཁོང་ལྷག་མ་འོང་པས། ཁོང་ཡང་ང་བཅས་ར་གཅིག་དང་གཅིག་ཁར་བཏང་ནི་སྦེ་ར་ཅིག་ཟེར། དེ་སྦེ་མེན་ཟེར་སླབ་རུང་ཁོང་ཡང་ཁོང་རའི་གི་ས་གོ་ནང་ལུ་ལོག་བཏང་། ང་བཅས་ང་བཅས་རའི་གི་ས་གོ་ནང་འགྱོ་ནི་ཨིན་ཟེར། དེ་སྦེ་འབད་དགོཔ་ཅིག་མིན་འདུག་མེན་ན་ཟེར། ཁྱེད་ཕོ་ཕོ་ཨིན་ཟེར། སྐྱེས་པ་ཇག་པ་ལུ་བྱོནམ་ཨིན་ཟེར་བ་ཅིན་ཨམ་སྲུ་འདི་ཚུ་ལུ་བརྡུང་རྫོབ་སྦེ་ཨམ་སྲུ་འདི་ཚུ་ལུ་གནོད་པ་བཀལ། ཨམ་སྲུ་འདི་ཚུ་ལུ་དམའ་ཕབ་རྐྱབ་དགོཔ་ཅིག་ག་ནི་མིན་འདུག་མེན་ན་ཟེར་སླབ་མས། ད་ཨ་ནི་ཨམ་སྲུ་ལུ་བརྡུང་རྫོབ་སྦེ་ཨམ་སྲུ་ལུ་དམའ་ཕབ་རྐྱབ། དེ་ལས་ཨམ་སྲུ་ལུ་གནོདཔ་བཀལ་མི་གི་མི་འདི་ལུ་ཕོ་ཕོ་ཡི་གི་གྲངས་སུ་ཕོ་གི་དྲག་ཤོས་ཀྱི་གྲངས་སུ་མི་ཚུད་ཟེར། དེ་ལ་ཕོ་ཡི་མིང་ཡང་མེད་ཟེར། ག་དེམ་ཅིག་སྦེ་ཨ་ནི་བཟུམ་འབད་བ་ཅིན་ཏེ་ཕོ་རྒྱས་ཀྱི་གྲལ་ཁ་ལས་ཕོ་རྒྱས་སྐྱོ་ཤོས་ཕོ་རྒྱས་ཚགས་ཁར་མ་ཚུད་པའི་གི་གྲངས་སུ་ཨིན་སྨ་རེ་ཟེར། ད་ཨ་ནི་འབད་ནི་འདི་གིས་ཏེ་ང་གིས་ཁྱོད་ལུ་ཏེ་ངོ་སྟོན་ཏེ་ར་ཞུ་དོ། ཏེ་ཁྱོད་ཀྱིས་དེ་གི་དེ་ལས་ཏེ་ངོ་ཡོདཔ་ཅིག་སྦེ་དེ་ལས་འབད་དགོ་སྨ་རེ་ཟེར། མཛད་དགོ་ཟེར། ད་ཨ་ནི་སྦེ་མཛད་པ་ཅིན་བོད་ལུ་ཡང་བཀའ་དྲིན་ཆེ་དྲགས་ཨིན་ཟེར་མས། དེ་ལས་ཏེ་ཞུ་མི་འདི་ང་གིས་ད་ཚིག་གི་ད་ཧན་ཏོང་ཏོ་འདི་དོན་ཆེ་ཏོག་ཏོ་སྦེ་ཕུལ་དོ་ཟེར། ད་ཁྱོད་ར་ཏེ་ཐུགས་དགོངས་པ་བྱམས་པའི་གི་དབྱིངས་ནས་སྦེ་བཞེས་ཞིནམ་ལས་ཏེ་ཐུགས་རྗེ་ལེགས་ཤོམ་སྦེ་གནང་ཟེར། གླིང་སྐྱེས་བུའི་སྤྲུལ་པ་ལུ་ཞེ་སྡང་གདུག་རྩུབ་ག་ཏེ་ཡོད་ནི་ཟེར་མས། མི་དགའ་བ་ཅིན་ཏེ་དགེ་བ་ཟེར་རུང་ཨ་ནི་ར་ཨིན་ཟེར། ཁྱེད་དེ་ནང་ཡོད་མི་གི་གླིང་གི་རྒྱལ་བློན་ཆ་ཁྱབ་ཀྱི་ཐུགས་ལུ་ཨ་ནི་བཞག་ཟེར། ཨོཾ་མ་ཎི་པདྨེ་ཧཱུྃ་ཟེར་གླུ་འདི་ཨ་ནི་སྦེ་དེ་ལས་བཏངམ་ད་ལུ་དེ་ལས་དེའི་འཕྲོ་ལས་ར་དཔོན་གེ་སར་རྒྱལཔོ་འདི་གིས་དེ་ལས་ཆིབས་ཀྱི་ཁ་ལས་ཕར་དེ་ལས་ཏེ་རྡོ་རྗེ་གི་གླུ་འདི་ཏེ་ཁོ་གིས་ལན་འདི་དེ་སྦེ་གསུངས་ཡི་ཟེར་ཨིན་པས། ཨོཾ་མ་ཎི་པདྨེ་ཧཱུྃ། གནས་དག་པ་ཆོས་དབྱིངས་ཕོ་བྲང་ནས། སྐྱབས་རྒྱལ་བ་རྒྱ་མཚོར་གུས་ཕྱག་འཚལ། ཁམས་གསུམ་རིགས་དྲུག་སེམས་ཅན་རྣམས། སངས་རྒྱས་པའི་ས་ལ་བཀོད་པར་ཤོག་ཟེར་ཞིནམ་ད་མི་ང་ཡིས་ག་ཡང་མ་ཤེསཔ་བཟུམ་ཅིག་འབད་བ་ཅིན་བྲལཝ་ཟེར་མི་འདི་མ་པ་ལས་ར་མེད་པར་ལྟ་བུ་ན་བུ་ར་ཨ་ནི་སྦེ་གའོ་ག་ས་ར་ད་ཨ་ནི་སྦེ་བཀོད་མི་གི་ལྷ་ལས་ཨ་ནི་སྦེ་བཀོད་མི་གི་ཤར་མདོ་ཁམས་གླིང་གི་གེ་སར་རྒྱལཔོ་ཟེར་མི་འདི་ཏེ་ང་ཨིན་ཟེར། མཐོ་དགུང་ལུ་ནམ་མཁའི་དབྱིངས་ལུ་གྲགས་མི་འདི་ཏེ་ཉིམ་དང་ཟླཝ་གཉིས་ཨིན་ཟེར། དམའ་ས་ཁ་ལུ་གྲགས་པ་ཆེ་མི་འདི་ཏེ་རིའི་རྒྱལ་པོ་རི་རབ་དང་ང་དཔོན་གེ་སར་རྒྱལཔོ་འདི་ཨིན་ཟེར། ད་ཨ་ནི་སྦེ་སླབ་ཨིན་ཟེར་སླབ་མས་ལགས། ད་ཁྱེད་ཆ་ཁྱབ་ཀྱིས་ང་ལུ་གླིང་གེ་སར་རྒྱལཔོ་ང་ལུ་མེ་གིས་བསད་ནི་ཟེར་མེ་གིས་འཚིག་བཏང་ནི་ཟེར་མེ་སྤར་བཏང་ནི་ཟེར་སླབ་རུང་ང་མེ་གིས་འཚིག་མི་ཚུགས་སྨ་རེ་ཟེར། ང་སྐུ་གཟུགས་རྡོ་རྗེ་ཁམས་ལས་གྲུབ་གྲུབཔ་ཨིན་ཟེར། ཆུ་ནང་བཅུག་བཏང་ནི་ཟེར་སླབ་སོ་ཅི་རུང་ཆུ་གིས་འབག་མི་ཚུགས་སྨ་རེ་ཟེར། ངེའི་སྐུ་གཟུགས་བྱ་བཟུམ་ཨིན་ཟེར། མཚོན་ཆ་བཏབ་ནི་ཟེར་སླབ་སོ་ཅི་རུང་མཚོན་བླུག་རུང་མཚོན་གྱིས་གཅོད་མི་ཚུགས་སྨ་རེ་ཟེར། ངེ་གི་སྐུ་གཟུགས་ལྕགས་ཀྱི་ཞུན་བཏང་དོ་བཟུམ་ཨིན་ཟེར། པར་རིས་བཏབ་སྟེ་གི་སྦེ་འཛིན་ནི་ཟེར་མནོ་བསམ་བཏང་སོ་ཅི་རུང་ར་འབད་མི་ཚུགས་སྨ་རེ། ངེའི་སྐུ་གཟུགས་བར་སྣང་གི་འཇའ་ཚོན་དང་འདྲ་ཟེར་སླབ་མས། ང་དངོས་ཡོད་ཀྱི་གཟུགས་བརྙན་འདི་ཨ་ནི་བཟུམ་ཅིག་ར་ཨིན་ཟེར་སླབ་མས། ངེ་གི་གཟུགས་འདི་ལུ་མནོ་བསམ་བཏང་བལྟ་བ་ཅིན་ངེའི་དངོས་མེད་ཡིད་ཀྱི་སེམས་འདི་བཟུམ་ཅིག་འབད་བ་ཅིན་ཁམས་གསུམ་གྱི་སེམས་ཅན་ག་ར་ལུ་ ཆགས་སྡང་ཕྱོགས་རིས་མེད་པར་ཉེ་རིང་མེད་པར་སྦེ་ད་ཨ་ནི་སྦེ་ཆ་མཉམ་ཏོག་ཏོ་སྦེ་མནོ་བསམ་བཏང་སྡོད་མི་གི་སེམས་ཅན་དཔེ་ཅིག་བཞག་གེ་ཟེར་སླབ་མས། མེ་ལོང་ནང་གི་གཟུགས་བརྙན་ཤར་ནི་ཡོདཔ་སྨོ་ལགས། མེ་ལོང་ནང་ལུ་རང་གི་གཟུགས་ཕར་ཤར་ནི་ཡོད། ཨ་ནི་ལུ་མནོ་བསམ་བཏང་ཞིནམ་ལས་མེ་ལོང་ནང་གི་གཟུགས་བརྙན་འདི་ལུ་དགྲ་རྐྱངམ་ཅིག་སྦེ་བཟུང་པ་ཅིན་ཨ་ནི་མེ་ལོང་ནང་གི་གཟུགས་བརྙན་འདི་ལུ་དགྲ་རྐྱངམ་ཅིག་བཟུང་མི་མི་འདི་ར་རྩ་འགེངས་མི་འདི་ར་འཁྲུལ་པ་ཨིན་སྨ་རེ་ཟེར་སླབ་མས། དེ་བཟུམ་སྦེ་ང་གེ་སར་རྒྱལཔོ་ཨ་ནི་བཟུམ་ཅིག་ཨིན། དེ་ལུ་ཁྱེད་ཀྱིས་གནོདཔ་བཀལ་ནི་གི་མནོ་བསམ་མ་བཏང་ཟེར་མས། ཁྱེད་ཧོར་གྱི་བ་དུར་ཤན་པ་གསུམ་ཟེར་སླབ་མས། ཁྱེད་ཀྱིས་མདའ་རྐྱབ་ཨིན་པས། ཁྱེད་ཀྱི་མདའ་འདི་ག་ཏེ་ཟུག་ནུག་ཟེར་སླབ་མས། སྤྲིན་དཀར་གྱི་རྩེ་སྟོན་མས། འདི་ག་ཏེ་ཟུག་ནུག་ཟེར་མས། གྱི་ཅུང་གཡུག་དེས་ཟེར་མས། འདི་གྱི་ཅུང་གིས་ག་ཏེ་ལས་ཕར་ལུ་ཁྱེད་ཀྱི་གྱི་ཅུང་འདི་གིས་ཕོག་ནུག་ཟེར། ཁྱེད་ཀྱི་མདུང་དང་མཚོན་ཆ་ལ་སོགས་པ་འདི་ཚུ་གིས་ཏེ་དེ་གིས་ག་དེམ་ཅིག་རྣོ་ག་དེམ་ཅིག་ཤུགས་ཡོད་རུང་འདི་ག་ཏེ་ཟེར་མི་འདི་ག་ལུ་མར་སྡིག་ནི་ག་ཏེ་ཟེར་མི་འདི་ག་ལུ་མར་བླུགས་ཏེ་ག་ཏེ་ཟེར་མི་འདི་ག་ལུ་ཕོག་ནུག་ཟེར་སླབ་མས། ང་ལུ་གནོད་པ་ག་ནི་ཡང་མིན་འདུག་ཟེར། ད་ཨིན་ཟེར་ཅི་རུང་ར་ཁྱོད་ར་ཞེ་སྡང་དང་ང་རྒྱལ་གྱིས་སྦེ་ཁོང་ཁྲོ་ལངས་ཏེ་གིས་སྦེ་ཞེ་སྡང་དང་ང་རྒྱལ་ཁོང་ཁྲོ་གིས་དགའ་ཕྱིར་སྐྱེ་བ་ཅིན་ཨ་ནི་གི་ལན་འདི་གིས་སྦེ་ཁྱོད་ར་ཆ་ཁྱབ་ལུ་ལྟ་མ་ལེགས་ཤོམ་སྦེ་མི་འགྱོ་སྨ་རེ་ཟེར། ད་འདི་ཚུ་ཕར་བཞག་ཞིནམ་ལས་ཡང་ཅིན་ད་ང་ལུ་ཕྱག་འཚལ་མཇལ་ཁ་འདི་ཚུ་ཞུ་ཟེར། ད་དེ་ལས་ཏེ་ཞུ་ཟེར། དེ་ལས་ཏེ་ཁྱོད་ར་གི་འོག་ལས་ཀྱི་དམག་འདི་ཚུ་ལུ་དེ་སྦེ་འབད་ཟེར། ད་ཨ་ནི་སྦེ་འབད་བ་ཅིན་རང་འགྱོ་སའི་གི་ལམ་འདི་དེ་ལས་བདེ་ཏོག་ཏོ་སྦེ་འོང་སྨ་རེ་ཟེར། ད་མི་འདི་གིས་ཚེ་རིངམོ་སྦེ་སྡོད་ནི་ཨིན་ན་ཚེ་ཐུང་ཀུ་སྦེ་སྡོད་ནི་ཨིན་ན་རང་གི་ལག་པའི་གི་པར་རིས་སྦུག་ལུ་ཡོད་སྨ་རེ། ཁྱེད་ཆ་ཁྱབ་ཀྱིས་འབད་ཤེས་བཟུམ་སྦེ་འབད་བ་ཅིན་དེ་ལས་ཏེ་ཚེ་ཐུང་ནི་གི་ལཱ་ར་ཨིན་པས་ཟེར། ད་ཁྱོད་རྒྱ་ནག་ལས་འོང་མི་གི་རྒྱ་ནག་གི་དཔོན་འཇང་གི་དཔོན་དེ་ལས་ཏེ་ལྷོ་མོན་གྱི་དཔོན་ཨ་ནི་ཆ་ཁྱབ་སྦེ་ཁྱེད་ཧོར་གྱི་དང་གཅིག་ཁར་ལུ་ཁ་འཐབ་སྟེ་གིས་སྦེ་ང་བཅས་གླིང་དཀར་སྟོད་ལུ་ཁྱེད་ཆ་ཁྱབ་ཀྱིས་ད་ཨ་ནི་སྦེ་བྱམས་ཤིང་བཟུང་ནི་གི་མནོ་བསམ་བཏངམ་འདྲས་མེན་ན་ཟེར། ཁྱེད་ཆ་ཁྱབ་ཀྱིས་དེ་མི་ཚངམ་འོང་སྨ་རེ་ཟེར་སླབ་མས། གནམ་ལག་མཐིལ་གྱིས་བཀབ་ནི་མནོ་བསམ་བཏང་པ་ཅིན་གནམ་ལག་མཐིལ་གྱིས་བཀབ་ཚུགས་པར་ལཱ་ཁག་འོང་ཟེར་སླབ་མས་ལགས། རྒྱ་མཚོ་གཏིང་ལེན་ནི་མནོ་བསམ་བཏང་པ་ཅིན་རྒྱ་མཚོ་གི་གཏིང་ཐག་མ་ཆོད་ནི་འདི་གིས་རྒྱ་མཚོ་གི་གཏིང་ལེན་ནི་ཟེར་མནོ་བསམ་བཏང་པ་ཅིན་དེ་ངལ་བ་དོན་མེད་ཨིན་སྨ་རེ་ཟེར། དེ་བཟུམ་སྦེ་གླིང་གི་དཔའ་བརྟུལ་འདི་ཚུ་གྱངས་ཁ་མི་མང་ཟེར་མས། གྱངས་ཁ་འདི་དེ་ལས་ཏེ་ཉུང་ཀྲིར་ཨིན་ཟེར་སླབ་མས། དེ་འབདཝ་ད་ལུ་དེ་གི་དཔུང་དང་སྟོབས་ཤུགས་འདི་ལུ་འགྲན་ནི་གི་མནོ་བསམ་བཏང་པ་ཅིན་ལཱ་ཁག་ཅིག་འོང་ཟེར། དེ་བཟུམ་སྦེ་གླིང་གི་དཔའ་བརྟུལ་གྱི་རྒྱབ་ཁ་ལས་བྱང་གི་བདུད་ཀྱི་དམག་ཡོད། གྱངས་ཁ་མེད་སྨ་རེ་ཟེར་སླབ་མས། ཨ་ནི་དེ་འབད་ནི་འདི་གིས་འབད་མ་ཚུགས་མི་གི་ལཱ་འདི་དེ་ལས་བཀོ་བཞག་ད་ཟེར་སླབ་མས། གྲུབ་འབྲས་མ་ཐོན་མི་གི་ལཱ་འདི་བཀོ་བཞག་པ་ཅིན་དེ་ལེགས་ཤོམ་ཨིན་ཟེར། རང་ངལ་བ་དོན་མེད་འུ་སྡུག་ཐང་ཆད་མཐར་ཐུག་ལུ་གྲུབ་འབྲས་ག་ནི་མེད་པར་འབད་འོང་། དེ་འབད་ནི་འདི་གིས་འབད་མ་ཚུགས་མི་གི་ལཱ་འདི་ཏེ་འགོ་ལས་ར་བྱ་བ་མ་བརྩམ་པར་འབད་ཚུགས་མི་གི་ལཱ་འདི་འབད། གྲུབ་འབྲས་ལེགས་ཤོམ་ཐོན་མི་གི་ལཱ་འདི་འབད་སྨ་རེ་ཟེར། རང་གི་ཚོད་རང་གིས་བཟུང་ཟེར། རང་གི་ཚོད་རང་གིས་བཟུང་སྡོད་པ་ཅིན་ལེགས་ཤོམ་ཨིན་ཟེར། རང་ཚོད་རང་གིས་བཟུང་ཞིནམ་ལས་དེ་ལས་རང་དལཝ་སྦེ་སེམས་སྐྱིད་ཏོག་ཏོ་ལུས་ལྷོད་ཏོག་ཏོ་སྦེ་ཨ་ནི་སྦེ་སྡོད་པ་ཅིན་དེ་ལེགས་ཤོམ་ཨིན་ཟེར། དོན་དག་ག་ནི་མེད་པའི་གི་དགྲ་བྱམས་ཤིང་བཟུང་རང་གི་བྱམས་ཤིང་རང་གིས་བཟུང་སྡོད་པ་ཅིན་དེ་ལེགས་ཤོམ་མེན་ཟེར། འཇིག་རྟེན་ནང་སླབ་ནི་ཡོད་ཟེར་མས། མི་གནམ་མེད་ས་མེད་མཐུ་རྐྱབ་ཤེས་མི་གི་དེ་མཐུ་ཆེན་འདི་ལུ་དེ་དགྲ་བྱམས་ཤིང་བཟུང་པ་ཅིན་དེ་ལས་འདི་ལེགས་ཤོམ་མེད་ཟེར། ཐ་མ་རང་ལུ་སླབ་ཨིན་ཟེར། ཞབས་དྲུང་རིན་པོ་ཆེ་གིས་གསུངས་ཏེ་འདུག་སྨོ། ང་དང་ངེ་གི་བུ་སློབ་འདི་ཚུ་ལུ་མཐུ་མ་བཏང་ཟེར། ང་ར་མཐུ་ཆེན་ཨིན་ཟེར། མཐུ་བཏང་པ་ཅིན་ལཱ་མི་ཁག་ཟེར། ཨ་ནི་བཟུམ་སྦེ་ཏེ་མཐུ་ཕར་ལས་ཚུར་བཏང་པ་ཅིན་ནཱ་ལས་ཕར་བཏང་ནི་ཉེན་ཁ་ཡོད་ཟེར་སླབ་མས། དེ་འབད་ནི་འདི་གིས་ཏེ་འཇིག་རྟེན་ནང་ལུ་མཐུ་ཆེན་གྱི་མི་འདི་ལུ་མཐུ་རྐྱབ་ཤེས་མི་འདི་ལུ་དགྲ་བྱམས་ཤིང་བཟུང་བ་ཅིན་དེ་ལས་འདི་ཁུངས་མེད་ཟེར། ལོག་ཤུལ་མ་རང་ལུ་ཕམ་ཨིན་ཟེར། ཨ་ནི་སྦེ་སླབ་ནི་ཡོད། དེ་འབད་ནི་འདི་གིས་ཁྱེད་ར་ཆ་ཁྱབ་སྦེ་བསམ་བློ་ཞིབ་ཞིབ་སྦེ་ལེགས་ཤོམ་སྦེ་བཏང་པ་ཅིན་དེ་ར་དྲག་འོང་སྨ་རེ་ཟེར། ད་གོ་ཡི་ག་ཟེར། ང་སླབ་མི་གི་གཏམ་དང་ལོ་རྒྱུས་འདི་ཚུ་ཁྱེད་ཆ་ཁྱབ་ནཱ་ལས་མར་འོང་མི་གི་ད་དོན་དག་གོཝ་བཟུམ་ཅིག་འབད་བ་ཅིན་ད་ཨ་ནི་སེམས་ཁར་བཞག་ཟེར། ཨོཾ་མ་ཎི་པདྨེ་ཧཱུྃ་ཟེར་ཨ་ནི་སྦེ་གླུ་འདི་དེ་ལས་བཏངམ་ད་ལུ་དེ་ལས་ཏེ་གླུ་འདི་བཏངམ་དང་དུས་མཉམ་དུ་གླིང་གི་དཔའ་བརྟུལ་ཆ་ཁྱབ་ཀྱིས་ཏེ་དེའི་འཕྲོ་ལས་ར་འདྲེ་བཏང་ད་ནི་སྦེ་ཁོང་ཆ་ཁྱབ་ཁོང་གིས་ཕར་ལས་དེ་ལས་ཏེ་མདའ་དང་མདུང་སྤྲིན་དཀར་འདི་ཚུ་འདི་སྦེ་དེ་ལས་ཏེ་བླུག་ནི་སྦེ་མཆོང་ནི་སྦེ་ཀྲིག་ཀྲི་ཡར་སོ་ལོ་ཟེར་ཨིན་པས། ད་ཨ་ནི་གི་སྐབས་ལུ་དེ་ལས་དོ་རུང་ལྗང་སྲས་ཉི་ཁྲི་དཀར་ཆེན་འདི་གིས་མནོ་བསམ་བཏང་ཡི་ཟེར་མས། ཝའི་ད་འབདན་ཨིན་ར་ཨིན་པས། ད་རིས་ང་བཅས་ཀྱིས་སྐྱེ་ས་སྐྱེ་ནི་གི་ལཱ་ཅིག་འབད་དོ་ཟེར། མི་མེད་པའི་གི་ས་སྟོང་རི་སྟོང་གི་ད་ཨ་ནི་གི་ས་གོ་ནང་ལུ་དོན་དག་ག་ནི་མེད་པར་ཁེ་ཕན་ག་ནི་མེད་པར་སྦེ་ཨ་ནི་སྦེ་མི་ཤི་རྟ་ཤི་ཁྲག་ངོ་དམར་ངོ་གི་ དེ་ལས་ལཱ་ཅིག་འབད་བ་ཅིན་ཏེ་ལེགས་ཤོམ་ཅིག་རྩ་དང་སྤུ་ལས་ར་དེ་ལས་མེད་ཟེར། ད་དེ་འོ་འདི་དཔོན་གེ་སར་རྒྱལཔོ་འདི་ཏེ་སྐུ་ངོ་མ་སྦེ་དེ་ནང་ལུ་ཁྱད་པར་ར་བཞུགས་ནུག། ད་ཁོ་ངོ་མ་སྦེ་མཇལ་བའི་སྐབས་ལུ་ད་ཏེ་ཁོ་ལུ་དེ་ལས་ཏེ་ཕྱག་འཚལ། དེ་ལས་ཏེ་ཕྱག་མཇལ་ཡོད་རུང་ཕུལ་ཞུ་བ་ཕུལ་སྦེ་ཏེ་འབད་ད་པ་ཅིན་ཏེ་ལེགས་ཤོམ་ཨིན་ནི་མས་ཟེར། ཁོ་ལུ་བྱམས་ཤིང་བཟུང་སྟེ་གི་ཁུངས་མིན་འདུག་ཟེར། རྒྱལཔོ་ཁོ་རའི་གི་ཐུགས་བཞེད་ལྟར་དུ་གི་སྦེ་དེ་ལས་མཛད་པ་ཅིན་ཏེ་དྲག་ནི་ཨིན་མས་ཟེར་གི་མནོ་བསམ་བཏང་ཞིནམ་ལས་ད་དེ་ལས་འབདན་ཏེ་རྒྱལ་སྲས་གཉའ་ཁྲི་དཀར་ཆེན་འདི་གིས་ཏེ་རྟ་ཁ་ལས་མར་བབས་ཅི་ཟེར་མས། ད་ལྟོ་ཚུན་ཚོད་རྟ་ཁ་ལས་ར་མ་བབས་པར་ཨ་ནི་གཅིག་གིས་གཅིག་ལུ་ཨ་ནི་སྦེ་སྡོད་དོ་ཨིན་མས། ད་རྟ་ཁ་ལས་མར་བབས་པའི་ཤུལ་ཏེ་ཚུར་འོང་དཔོན་གེ་སར་རྒྱལ་པོའི་གི་སྐུ་མདུན་བཅར་ནི་སྦེ་འོངམ་ད་ལུ་དེ་ལས་ཏེ་བར་དུ་ཐིང་གེ་དེ་ཏེ་ཐིང་གེ་གཡུ་རྩེ་དེ་ཏེ་ཁོ་ཡང་བློ་སེམས་འགྱུར་ཏེ་གི་སྦེ་འབད་ཤུལ་ཏེ་ཁོ་ཡང་དེ་ལས་རྟ་ཁ་ལས་མར་བབས་པའི་ཤུལ་ད་དེ་ལས་ཏེ་ཁོང་གཉིས་རེ་རེ་གིས་དར་དཀརཔོ་རེ་བཏང་། དེ་ལས་ཏེ་ཕྱག་རེ་འཚལ་སྦེ་འབད་ཤུལ་ད་དེ་ལས་ཏེ་གླུ་འདི་དེ་སྦེ་བཏང་ཡི་ཟེར་མས། ཁོང་གཉིས་ཆ་དེ་ཨོཾ་མ་ཎི་པདྨེ་ཧཱུྃ་ཟེར། ད་གླུ་ལེན་པ་སྲིད་པའི་ཕུ་ནས་ལེན། ངག་འགུགས་པ་རྒྱ་མཚོའི་ཀློང་ལས་འདྲེན་ཟེར། ཚིག་བཅད་པ་རྡོ་རྗེ་བྲག་ལས་བཅད་ཟེར། ད་གླུ་གི་ཨིན་མས། ད་ལགས་གླུ་སྲིད་པའི་ཕུ་ནས་ལེན་ཟེར་མི་འདི་རྒྱ་ཕུ་ཐུང་དྲགས་སྦེ་བློ་ལ་བཀོད་པའི་ལོ་རྒྱུས་ཨིན་མས་ལགས། ངག་འགུགས་པ་རྒྱ་མཚོའི་ཀློང་ནས་འདྲེན་ཟེར་སླབ་ད་ལུ་དེ་ལས་ཏེ་རང་གི་བླ་མའི་གི་བློ་འདི་གནམ་མེད་ས་མེད་ཚིག་དོན་དག་ཡོད་པའི་གནམ་མེད་ས་མེད་བརླིང་དྲགས་སྦེ་རྒྱ་ཆེ་དྲགས་སྦེ་གཏིང་ཟབ་དྲགས་སྦེ་སླབ་དགོ་པའི་ལོ་རྒྱུས་ཨིན་པས། དེ་ལས་ཏེ་ཚིག་འདི་ཚུ་ཐག་བཅད་པའི་སྐབས་ལུ་དེ་ལས་ཏེ་ཉག་ཀ་ཉོག་ཀ་དེ་ལས་ཏེ་ཐག་ཟེར་བའི་བཅད་ནི་མེད། ཡ་མེད་སྦེ་བཞག་ནི་མེད་མ། དེ་ལས་འབད་དགོ་མི་གི་ལཱ་བློ་འདི་ཚུ་ཐག་རྦད་དེ་ཧེམ་བཅད་དེ་གི་སྦེ་འབད་བཏང་བཅད་བཏང་པ་ཅིན་དེ་ལས་ཏེ་ལཱ་འབད་དགོ་ཡ་དེ་ཟེར་མས། ཏེ་ལ་ལུ་ཅིག་ཨ་ནི་སྦེ་ཡ་མེད་སྦེ་བློ་ཨིནམ་མི་སླབ་མེནམ་མི་སླབ་ནང་ན་འདི་དུག་གིས་གི་སྦེ་མནོ་སྦེ་ད་ཨ་ནི་སྦེ་སྡོད་ནི་མི་འོང་ཟེར་སླབ་མས། ཕོ་དཔའ་བོ་ཨིན་པ་ཅིན་ད་ཨ་ནི་སྦེ་འབད་དགོ་པའི་གི་ལོ་རྒྱུས་ཨིན་པས་ལགས། ད་མི་ང་བཅས་ཆ་ཁྱབ་ཧོར་གྱི་ཡུལ་ལས་འོང་མི་ཨིན་ཟེར་སླབ་མས། ད་མིང་ཅིག་ད་གཙོ་བོ་འདི་གླུ་འདི་བར་དུ་ཐིང་གེ་འདི་གིས་བཏང་དོ་ཨིནམ་འོང་ནི་མས། ང་བཅས་ཆ་ཁྱབ་ཧོར་གྱི་ཡུལ་ཁ་ལས་འོང་མི་གི་བ་དུར་དང་ཤན་པ་གསུམ་ཨིན་ཟེར་མས་གཙོ་བོ་འདི། ད་ད་རེས་གླུ་ལེན་མི་འདི་ཏེ་ཐིང་གེ་བ་དུར་ཐིང་གེ་གཡུ་ཡི་རྩེ་ཟེར་མི་འདི་ང་ཨིན་ཟེར་སླབ་མས། མི་ང་ཡང་སྐྱོ་དྲགས་ཅིག་འདི་མེན་ཟེར་སླབ་མས། ས་འོག་གི་གསེར་དང་འདྲ་ཟེར་སླབ་མས་ལགས། ས་འོག་གི་གསེར་བཟུམ་ཅིག་སྦེ་ཨིན་ཟེར་སླབ་མས། ས་འོག་གི་གསེར་འདི་ས་འོག་ཡོད་ས་ཅིག་རུང་ར་ཡོད་ས་གཞི་ལུ་ཐོན་ཏེ་གི་སྦེ་ས་གི་འོག་གི་གསེར་འདི་གིས་ག་ར་ལུ་ཕན་ཐོགས་པས་ཟེར་མས། གསེར་འདི་ཡོད་པ་ཅིན། ཨ་ནི་བཟུམ་སྦེ་ཕོ་ང་ཡང་ཏེ་དེ་བཟུམ་ཅིག་ར་ཨིན་ཟེར་སླབ་མས། ཕོ་ང་དེ་ལས་ཏེ་གཡུ་དང་འདྲ་ཟེར་སླབ་མས། གཡུ་དང་འདྲ་ཟེར་སླབ་མས། གཡུ་འདི་ག་ཏེ་ཡོད་ས་ཅིག་རུང་ར་རྒྱུ་ནོར་ལོངས་སྤྱོད་ལུ་ཟད་པ་མེད་པ་སྦེ་ད་ཨ་ནི་སྦེ་ཡོད་ཟེར་ཁོ་ཁོ་རའི་གི་བཤད་པ་རྐྱབ་མས་ལགས། ད་ད་རིས་ང་བཅས་གནམ་ཕར་ད་བསྐྱལ་བར་འགྱོཝ་ཨིན་ཟེར་སླབ་མས། གནམ་ཚུར་ད་བསུ་བར་འོང་མི་འདི་ག་སྨོ་ཟེར་བ་ཅིན་རྒྱ་ནག་གི་མི་འཇང་གི་མི་མོན་གྱི་མི་འདི་ཚུ་ཨིན་ཟེར་སླབ་མས་ལགས། ད་ཨ་ནི་སྦེ་ལ་ལུ་གིས་ཚུར་བསུ་མི་སྦེ་ང་བཅས་ཕར་བསྐྱལ་མི་སྦེ་སྦེ་ཏེ་ཨ་ནི་སྦེ་འབད་ཡི་གི་དེ་ལས་ལམ་ཁ་ལུ་དེ་ལས་ཏེ་ཁྱེད་ག་ཏེ་ལས་འོང་མི་གུ་ཏེ་ལས་འོང་ཟེར་མེད་པར་ད་ཨ་ནི་སྦེ་དེ་ལས་ཏེ་ཐོན་འོང་མས་ཟེར་སླབ་མས། ད་ཨིན་ས་ཅིག་རུང་ར་ད་དོན་གྱི་མཐར་ཐུག་ཁར་ལྷོདཔ་ད་ལུ་ཁྱོད་གླིང་གི་གེ་སར་རྒྱལཔོ་ཁྱོད་བཞུགས་ནུག། ཏེ་ཁྱོད་དང་མཇལ་ཡི་ཟེར་སླབ་མས་ལགས། ད་ལམ་འགྱོ་ནི་གི་ལམ་དཀའ་ལས་དེ་ལས་ཏེ་འུ་སྡུག་ཐང་ཆད་ས་ཅིག་རུང་ར་ད་རིས་ཁྱོད་དང་མཇལ་ཚུགས་ནི་འདི་གིས་དེ་ལས་ཏེ་ང་བཅས་ར་འབད་བ་ཅིན་སེམས་དགའ་ཡི། ངོ་མཚར་ཆེ། ཡ་མཚན་ཆེ་ཡི་ཟེར་སླབ་མས་ལགས། ད་ང་བཅས་རའི་གི་ལག་པར་ཡོད་མི་གི་དར་དཀར་པོ་འདི་ཁ་དར་དཀརཔོ་འདི་རྒྱུ་ནོར་ལོངས་སྤྱོད་སྦོམ་འདི་འདི་མེན་པས་ཟེར་སླབ་མས། གནམ་མེད་ས་མེད་རིན་ཐང་ཅན་འདི་མེན་མས་ཟེར་མས། དེ་འབདཝ་ད་ལུ་འདི་སེམས་ལུ་དྲི་མ་མེད་པའི་གི་བརྡ་མཚོན་སྦེ་ད་ཨ་ནི་འདི་དང་པོ་བཏང་ནི་འདི་ཨ་ནི་འོས་འབབ་ཅིག་འདུག་མནོ། དཔོན་གེ་སར་རྒྱལཔོ་ཁྱོད་ལུ་ད་དང་པ་ར་ཁ་དར་དཀརཔོ་དྲི་མ་མེད་པ་འདི་དེ་ལས་ཏེ་ཕུལ་དོ་ཟེར། ད་ཨ་ནི་འདི་སེམས་དཀར་པོ་ལུ་དྲི་མ་མེད་པ་སྦེ་ཁྱོད་ལུ་ཕུལ་ཡི་གི་བརྡ་མཚོན་ཨིན། ད་ཨ་ནི་ཁྱོད་ཀྱིས་བཞེས་ཤིག་ཟེར། ད་ང་བཅས་ཆ་ཁྱབ་སྦེ་རང་རང་སོ་སོ་གི་ས་གོ་ནང་ལུ་ད་ཏེ་གནོད་པ་ག་ནི་ཡང་མེད་པ་སྦེ་བཏང་ནི་ཡོདཔ་ཅིག་ཏེ་ཁྱོད་ཀྱིས་ཐུགས་རྗེས་གཟིགས་དགོ་ཟེར། ད་ང་བཅས་ཧོར་གྱི་ཏེ་བ་དུར་ཤན་པ་གསུམ་དེ་ས་ཐག་རིང་ས་ལས་རང་གི་དཔོན་གྱིས་བཀའ་གནང་ཞིནམ་ལས་ཏེ་དཔོན་གྱི་བཀའ་འདི་རི་གཟར་གྱི་ཆུ་བོ་དང་འདྲ། ཆུ་བོ་གྱེན་དུ་ལུད་པའི་དཔེ་མི་སྲིད་ཟེར་སླབ་དོ་བཟུམ་སྦེ་ང་བཅས་རའི་གི་རྒྱལ་པོའི་གི་བཀའ་འདི་དེ་ལས་ཏེ་བན་རི་བ་ཅིག་བོན་སེར་བ་འཕང་སྟེ་གི་སྦེ་ད་ཨ་ནི་སྦེ་ཏེ་དཔོན་གྱི་བཀའ་འདི་བཟློག་མ་ཚུགས་པར་སྦེ་དེ་ལས་ཏེ་ཨ་ནི་སྦེ་འོངམ་ཨིན་ཟེར། ཏེ་ང་བཅས་ནཱ་འོང་མི་འདི་དཔོན་གེ་སར་རྒྱལཔོ་ཁྱོད་ལུ་འགྲན་ཟླ་འབད་ནི་གི་དོན་དག་ལུ་ཁྱོད་ལུ་བྱམས་ཤིང་བཟུང་ནི་གི་དོན་དག་ལུ་ང་བཅས་འོངམ་མེན་ཟེར། ད་ཨིན་རུང་ར་ འགོ་བཙུགས་པའི་སྒང་ལས་ར་བལ་གྱི་ཤོག་འགོ་བཙུགས་པའི་སྒང་ལས་འདྲོག་བྱེལ་འཐབ་ཚ་ཁ་མ་ཚུད་པའི་གི་ལོ་རྒྱུས་དོན་ཧིང་མེད་པའི་གི་ལོ་རྒྱུས་སླབ་མི་ཕོ་ཕོ་ཡི་གི་ལུགས་སྲོལ་མེན་ཟེར་མས། སྐྱེས་པ་ཕོ་ཡི་གི་ལུགས་སྲོལ་མེན་ཟེར་སླབ་མས། དང་པོ་ཨ་ནི་སྦེ་གཅིག་གིས་གཅིག་གི་འཇིགས་ར་སྟོན་གྱི་འཇུ་ག་ཤི་ཨ་ནི་སྦེ་ཧང་ཏ་བཙོང་འབད་མི་འདི་སྐྱེས་པ་ཕོ་ཡི་གི་ལུགས་སྲོལ་ཨིན་ཟེར་སླབ་མས་ལགས། དེ་ལས་ཏེ་དགྲ་མཐོངམ་ད་ལུ་དགྲ་མཐོངམ་ཅིག་ཚ་གྱང་སྟོན་བྱུང་ནི་མནོ་བསམ་བཏང་ཨ་ནི་འབད་མི་འདི་སྐྱེས་པ་ཕོ་ཡི་ལུགས་སྲོལ་མེན་ཟེར་སླབ་མས། དགྲ་མཐོངམ་ཅིག་དང་པོ་ལས་ར་ཕ་རོལ་མི་འདི་གིས་གནམ་མེད་ས་མེད་འཇིགས་སྐྲག་སྟོན་བསད་ནི་བརྡུང་ནི་བླུག་ནི་ཟེར་ཨ་ནི་སྦེ་སླབ་མི་འདི་བོད་མགར་བའི་གི་སྲོལ་ཨིན་ཟེར་སླབ་མས། ཨ་ནི་དམག་མི་གི་ལུགས་སྲོལ་ཨ་ནི་ཨིན་ཟེར་སླབ་མས་ལགས། ཏེ་དེ་སྦེ་འབད་དགོ་ཟེར་སླབ་མས། ཕར་ལུ་གི་འདི་སེམས་དཔའ་ཞུམ་ཞུམ་ནི་གི་དོན་དག་ལུ་ཕར་གྱི་འདི་ཚུ་དམའ་ཕབ་རྐྱབ་ནི་གི་དོན་དག་ལུ་ད་ཨ་ནི་སྦེ་སླབ་དགོ་ཟེར་མས། དེ་མེན་པའི་ངང་ལས་དང་པོ་ལས་ར་དམག་མི་ཨིན་ཟེར་སླབ་བཞག་སྟེ་འཇིགས་ཤོས་ཤོས་སྦེ་དེ་ལས་ཏེ་དེ་དང་བསྟུན་ཏེ་སྦེ་དོན་ཧིང་ག་ནི་མེད་པར་མཐར་ཐུག་འདི་ཕར་ལུ་གནོདཔ་བཀལ་ན་མི་ལྡན་ནི་འདི་ཁྲིམས་དང་ཡང་འཁྲིལ་དགོ། དེ་ལས་ཏེ་ལམ་ལུགས་དང་ཡང་འཁྲིལ་དགོ་ཟེར་མས། དེ་འབདཝ་ད་ལུ་དང་པོ་ཉིད་དུ་ད་ཨ་ནི་སྦེ་དགྲ་མཐོང་པའི་སྒང་ལས་ར་གཅིག་གིས་གཅིག་གི་འཇིགས་སྐྲག་སྟོན་ཨ་ནི་སྦེ་འདུག་སེ་རྐྱབ་མི་འདི་ཏེ་མགར་བའི་གི་སྲོལ་ཨིན་ཟེར་སླབ་མས། འདི་ཁྱོད་ར་གིས་མཁྱེན་འོང་ཟེར་མས། ཁྱོད་སྐྱེས་པ་ཕོ་ཨིན་པས་ཟེར་མས། ད་ཨ་ནི་ང་བཅས་ཀྱིས་ད་ཅི་ཨ་ནི་འབད་མི་འདི་ཁྱོད་ཀྱི་ཐུགས་ལུ་མནའ་མ་ཆེ་བ་ཐུགས་ཀྱི་བཟོད་པ་བཞེས་ཟེར་སླབ་མས་ལགས། ད་ཡར་གོངམ་ལུ་འོགམ་གྱིས་ཡར་སྲས་ཞུ་ནི་མར་ལས་ཡར་ད་ཞུ་ནི་འདི་འཇིག་རྟེན་གྱི་ལུགས་སྲོལ་ཨིན་ཟེར་སླབ་མས། ད་འདི་འདི་ཞུ་ར་ཞུ་དགོ་ཟེར་མས། གོངམ་ལུ་རང་གི་མནོ་ཡི་མནོ་ས་འདི་རྒྱལ་ཁབ་ཀྱི་དོན་དག་ལུ་ཨིན་རུང་རང་གི་དོན་དག་ལུ་ཨིན་རུང་འདི་འཇིག་རྟེན་གྱི་འགྲོ་ལུགས་ཨིན། ཞུ་ར་ཞུ་དགོ་ཟེར་སླབ་མས་ལགས། དེ་འབད་ནི་འདི་གིས་ང་བཅས་ཁྱོད་ལུ་དེ་སྦེ་ཞུ་དོ་ཟེར་མས། ད་ཧོར་གྱི་དཔོན་གསུམ་གྱི་སྲསམོ་གསུམ་ཡོད་ཟེར་མས། དེ་ནང་ལུ་ད་ཁོང་གསུམ་འདི་ཧང་མི་འདི་ག་སྨོ་ཟེར་བ་ཅིན་རྒྱ་ནག་རྒྱལ་པོའི་གི་སྲས་ཨིན་པས་ཟེར་སླབ་མས་ལགས། འཇང་གི་སྲས་ཨིན། རྒྱ་ནག་རྒྱལ་པོའི་གི་བློན་པོ་ཨིན་པས་ཟེར་སླབ་མས། འཇང་གི་སྲས་ཨིན་པས་ཟེར་སླབ་མས། མོན་གྱི་བློན་པོ་ཨིན་པས། ཨ་ནི་ཁོང་གསུམ་ཨིན་པས་ཟེར་སླབ་མས། མནའམ་བྱིན་མི་འདི་ག་སྨོ་ཟེར་སླབ་པ་ཅིན་ཧོར་གྱི་དཔོན་གསུམ་ཨིན་ཟེར་སླབ་མས། གཅིག་གུར་དཀར་རྒྱལཔོ་ཁོ་ར་ཨིན་ཟེར་མས། གཅིག་མགར་ཆོས་དར་རྒྱལ་པོ་ཨིན་ཟེར་མས། གཅིག་ཤན་པ་རྨེ་རུ་རྩེ་ཨིན་ཟེར་སླབ་མས། ཏེ་ཁོང་དཔོན་གསུམ་གྱིས་གནང་སྟེ་གི་སྦེ་ཏེ་རུང་ཁོང་གསུམ་གྱིས་ཧང་སྟེ་གི་སྦེ་ཏེ་ང་བཅས་ཨ་ནི་སྦེ་དེ་ལས་གཉེན་གཅིག་ཁར་སྡེབ་སྟེ་གི་སྦེ་ཏེ་ང་བཅས་སྐྱེ་བ་འགྱོ་མ་བཏུབ་ཅིག་ལུ་ང་བཅས་དཔོན་གུར་དཀར་རྒྱལཔོ་དང་ཁོང་ཧོར་གྱི་དཔོན་གསུམ་འདི་གིས་གླིང་གི་ཁ་ཐུག་ལུ་དམག་རྐྱབ་སོང་ཟེར་གླིང་གི་ཁ་ཐུག་ལུ་སོང་ཟེར་ང་བཅས་བཏང་ད་པའི་མེན་ཟེར་སླབ་མས། དེ་ལས་འདི་ར་མ་ཚད་དེ་ལས་འདི་འཇང་མོན་རྒྱ་ནག་གསུམ་དང་གཅིག་ཁར་ལུ་གླིང་འདི་དེ་ལས་ཧེ་མ་ལས་ཀྱི་འཁོན་འཛིན་ནཱ་ལས་ཕར་གྱི་བསམ་པ་ངན་པ་བཅངས་ཏེ་གི་སྦེ་གཅིག་གཅིག་ལུ་གནོད་པ་བཀལ་དགོ་ཡས་ག་ནི་མིན་འདུག་མེན་ན་ཟེར། དེ་འབད་ནི་འདི་གིས་རོགས་ཁོང་གསུམ་མས་རང་རང་སོ་སོ་གི་ས་གོ་ནང་ལུ་རང་གི་མནའམ་དང་གཅིག་ཁར་སྦེ་བཏང་ད་པ་ཅིན་ཏེ་དྲག་འོང་མེན་ན་ཟེར། ད་ཨ་ནི་སྦེ་ཞུཝ་ཨིན་པས། ད་ཁྱོད་གླིང་དཀར་སྟོད་ཀྱི་རྒྱལཔོ་གེ་སར་རྒྱལཔོ་ཟེར་མི་འདི་གནམ་མེད་ས་མེད་མཚན་གྱི་སྙན་གྲགས་སངས་རྒྱས་སྐུ་དངོས་ཨིན་ཟེར་ད་ཨ་ནི་སྦེ་གོ་ཡི་ཟེར་སླབ་མས་ལགས། སྐུ་འདི་སྐུ་འདི་མཇལ་བ་ཅིན་འགྲན་ཟླ་མེད་པ་སྦེ་ཐུགས་བྱམས་པ་དང་སྙིང་རྗེ་རང་བཞིན་ཨིན་ཟེར་གོ་ཡི། དེ་ཨིན་པ་ཅིན་ད་ཁྱོད་ཀྱིས་ད་ང་བཅས་ཀྱིས་ཕུལ་མི་འདི་ཡར་བཞེས་ཞིནམ་ལས་དེ་ལས་འདི་ང་བཅས་ཀྱིས་ཞུ་མི་འདི་གསན་ཏེ་གི་སྦེ་རོགས་རང་རང་སོ་སོ་གི་ས་གོ་ནང་ལུ་གནོད་པ་མེད་པར་སྦེ་བཏང་ནི་ཅིག་མཛད་དགོ་ཟེར། ད་དཔོན་གེ་སར་རྒྱལཔོ་ཁྱོད་རའི་གི་ཐུགས་ལུ་ཧོར་འདི་ལུ་ལན་ཅིག་ཨིན་ཅི་མིན་ཅི་རྐྱབ་ར་རྐྱབ་དགོ་ཟེར། ཧོར་འདི་ལུ་ང་བཅས་དེ་སྦེ་བཞག་ཐབས་མེད། ཁོ་རྩ་མེད་བཏང་ར་བཏང་དགོ་ཟེར་བ་ཅིན་ས་གོ་འདི་དེ་ནང་མེད་ཟེར་མས། ཧོར་ལུ་བྱོན་ཟེར་མས། ཨ་ཆེན་ཐང་པ་གྲུ་བཞི་ཨ་ནི་ནང་ལུ་དེ་ལས་འདི་དཔོན་གུར་དཀར་རྒྱལཔོ་འདི་རྫོང་བཙན་དྲག་ཡར་གཟིགས་ཁ་དམར་ནང་ལུ་དེ་ལས་འདི་རྒྱལཔོ་གུར་དཀར་རྒྱལཔོ་དེ་ལས་མངའ་ཐང་དགུང་དང་མཉམ་པ་སྦེ་ཨ་ནི་སྦེ་ཡོད་ཟེར། ད་ཁྱོད་ཀྱིས་མིག་ཏོ་འདི་མིག་ཏོ་གི་བཞག་སའི་གི་སྦ་འདི་ཨ་ནི་ཁོ་ལུ་གཏད་ཞིནམ་ལས་དེ་ལས་ཏེ་ཁོ་གིས་ལན་འདི་རྐྱབ་པ་ཅིན་དེ་སྦེ་ར་ཨིན་ཟེར་སླབ་མས། རོགས་ཉེས་པ་ག་ནི་མེད་པའི་གི་དེ་ལས་ཏེ་བུམོ་ཆ་ཁྱབ་ལུ་དེ་ཚུན་ཚོད་དམའ་ཕབ་རྐྱབ་སྟེ་གི་སྦེ་སྟབས་མ་བདེཝ་བཟོ་དགོཔ་ཅིག་མིན་འདུག་མེན་ན་ཟེར། ཨ་ནི་ང་བཅས་ཀྱིས་ཞུ་མི་འདི་ཁྱོད་ཐུགས་དགོངས་པ་ང་བཅས་ཀྱི་མནོ་བསམ་བཏང་ཐངས་འདི་དེ་ལས་ཏེ་ཆུ་བཟུམ་ཅིག་འབད་བ་ཅིན་ཁྱོད་ཀྱི་མནོ་བསམ་བཏང་ཐངས་འདི་ཏེ་ཐུགས་བཞེད་གནང་ཐངས་འདི་རྒྱ་མཚོ་བཟུམ་ཅིག་ཨིན་པས་ཟེར་སླབ་མས་ཏེ། ང་བཅས་ཀྱི་མནོ་བསམ་བཏང་ཐངས་འདི་སྲིན་བུ་མེ་ཁྱེར་བཟུམ་ཅིག་འབད་བ་ཅིན་ཁྱོད་ཀྱི་འདི་ཁྲི་གདུགས་ཉིམ་བཟུམ་ཅིག་ཨིན་པས། ཨ་ནི་ཐུགས་དགོངས་པ་མཐོ་ཡི་གི་ཁ་ཐུག་སྦེ་བཞེས་ཞིནམ་ལས་ཐུགས་སྲས་རྒྱ་ཆེ་ཆེ་ལས་གནང་སྟེ་གི་སྦེ་ཏེ་ང་བཅས་འགྱོ་མི་ཆ་ཁྱབ་འདི་ལུ་ལམ་མ་བཀག་པར་སྦེ་ལམ་བཏང་ནི་ཡོདཔ་ཅིག་མཛད་དགོ་འོང་ཟེར། ད་ཁྱོད་གླིང་གེ་སར་རྒྱལཔོ་འདི་ལུ་སྔོན་མེད་ལྷ་དང་མི་གི་རྫུ་འཕྲུལ་འདི་ཚུ་ཨ་ནི་སྦེ་འདུག་ཟེར་ང་བཅས་ཀྱིས་ཧ་ཡང་གོ་ཡི་ཤེས་ཤེས་ཅིག་ཟེར་སླབ་མས་ལགས། ད་དེ་ལས་འདི་དང་བསྟུན་ཏེ་སྦེ་གི་གླིང་དཀར་སྟོད་ཀྱི་དཔའ་རྟུལ་འདི་ཚུ་གནམ་མེད་ས་མེད་འཆི་བདག་གཤིན་རྗེ་ལམ་བཟུམ་སྦེ་ར་ འཆི་བདག་གཤིན་རྗེ་བཟུམ་སྦེ་དགྲ་ལུ་འདྲོག་ནི་མེད་པར་སྦེ་ད་ཨ་ནི་བཟུམ་སྐྱེས་པ་དཔའ་བོ་ཕོ་རྒོད་པོ་ཙང་ཙ་ཨིནམ་འདི་དེ་ལས་ཏེ་ཧ་གོ་ཡི་ཟེར་མས། དེ་བཟུམ་སྦེ་གླིང་གི་རྒྱབ་ཁ་ལས་ད་བདུད་ཀྱི་དམག་ཡང་གྱངས་ཁ་མ་ཆོདཔ་སྦེ་ཡོད་ཟེར་དེ་སྦེ་གོ་ཡི་ཟེར་མས། ཨིན་རུང་དེ་སྦེ་བཏུབ་ག་ཟེར། ང་གིས་ཚ་ཁ་ཚུད་ཟེར། ང་གིས་ལྕོགས་གྲུབ་ཡོད་ཟེར། ང་ལུ་འགྲན་ཟླ་འབད་ཚུགས་མི་ག་ཡང་མེད་ཟེར། ང་བ་ཕྱུགཔོ་ག་ཡང་མེད། ང་བ་མཐོཝ་ག་ཡང་མེད། ང་བ་དྲགཔ་ག་ཡང་མེད་ཟེར། ང་བ་དབང་ཚད་ག་ཡང་མེད་ཟེར་འབད་ཞིནམ་ཨ་ནི་ཁར་བཀལ་ཞིནམ་སྦེ་མཐོང་རེ་མཐོང་ཚད་ཅིག་འདི་ཕྱད་རེ་ཕྱད་ཚད་ཅིག་འདི་དགྲ་སྦེ་བཟོ་བ་ཅིན་དེ་གིས་བཏུབ་ག་ཟེར་སླབ་མས། ལར་མཐོང་ཚད་དགྲ་རུ་མགུ་མི་རུང་ཟེར་མས། དེ་འབད་ནི་འདི་གིས་ཡོད་ཚད་ཅིག་རང་ཚ་ཁ་ཚུད་ཤོར་ཞིནམ་ཡོད་ཚད་ཅིག་དགྲ་སྦེ་བཟོ་ནི་འདི་ལེགས་ཤོམ་མེན་སྨ་རེ་ཟེར་སླབ་མས་ལགས། ད་ཨ་ནི་སྦེ་མཐོང་རེ་མཐོང་ཚད་ཅིག་ཡོད་ཚད་ཅིག་དགྲ་སྦེ་བཟོ་བ་ཅིན་ཁྱོད་ར་སངས་རྒྱས་ཀྱི་སྤྲུལ་པ་ཨིན་རུང་སྐུ་འོ་བརྒྱལ་འོང་སྨ་རེ་ཟེར། སྐུ་འོ་བརྒྱལ་ནི་ཅིག་ཐོན་ར་ཐོན་འོང་ཟེར། དེ་ལས་ཚེ་ཕྱི་མ་དམྱལ་བ་ནང་ལུ་འགྱོ་ནི་གི་རྣམ་སྨིན་གྱི་སྡིག་པ་དེ་གནམ་མེད་ས་མེད་ཅིག་བསགས་འོང་ཟེར། མི་ལེ་ཤ་བསད་པའི་སྒང་ལས། ད་ཨ་ནི་ད་ང་བཅས་ཀྱིས་ཞུ་མི་འདི་ཁྱེད་ཆ་ཁྱབ་ཀྱིས་དེ་ལས་ཏེ་ཐུགས་ལུ་བསྣམས་ཟེར། དཔོན་གེ་སར་རྒྱལཔོ་ཁྱོད་ཀྱི་ཐུགས་ལུ་ཨ་ནི་བསྣམས་ཟེར། ད་ཨ་ནི་སྦེ་ཞུཝ་ད་ལུ་ད་དེ་ལས་ཏེ་གེ་སར་རྒྱལཔོ་འདི་གིས་ཡ་དེ་སྦེ་འབད་བ་ཅིན་བཏུབ་པས་ཟེར་བ་ཅིན་ད་ཁྱོད་ཧོར་གྱི་ཁ་ཐུག་ལས་མནའམ་འདི་ཚུ་སྐྱེལ་བར་འོང་མི་གི་གཙོ་བོ་འདི་ཏེ་བ་ཐུར་མཐིང་གི་ཁྱོད་ཨིན་པས་ཟེར། མནའམ་བསུ་མི་ཚུ་གི་གྲལ་ཁ་ལས་གཙོ་བོ་འདི་ལྗང་སྲས་ཉི་ཁྲི་དཀར་ཆེན་ཁྱོད་ཨིན་པས། ཁྱེད་གཉིས་ཀྱི་གླུ་གི་ཚིག་དང་དོན་དག་འདི་ཚུ་ཅོག་ར་གཅིག་པས་ཟེར། ད་ཁྱེད་ཀྱིས་ཞུ་མི་གི་ཞུ་འབདཝ་ད་ལུ་ད་འདི་ལུ་གསན་མི་གིས་གསན་དགོ་ཟེར། ད་འདི་ལུ་ཙིགཔ་ཟ་མི་དགོ་ཟེར་སླབ་པ་ལུ་ཙིགཔ་ཟ། ཁོང་ཁྲོ་ལང་མི་དགོ་ཟེར་སླབ་པ་ཞེ་སྡང་ལང་མི་དགོ་ཟེར་སླབ་པ་དེ་ལས་ལང་དགོཔ་ཅིག་འབད་དགོཔ་ཅིག་ག་ནི་མིན་འདུག་ཟེར། ད་ག་དེ་སྦེ་ཨིན་རུང་ར་བུམོ་གསུམ་འདི་ད་རེས་ཐེངས་མ་ཅིག་ཨིན་ཅི་མིན་ཅི་ར་ཧོར་གྱི་གཡུས་ཁ་ལུ་ལ་ཕར་ལོག་སྟེ་ར་བཏང་དགོ་ཟེར། ད་ལོག་ཤུལ་མ་ད་ང་བཅས་ཧོར་དང་གླིང་གི་དམག་འདི་མཇུག་བསྡུ་ག་ར་འབད་སོངམ་ད་ལུ་ད་དེ་ལས་རང་རང་སོ་སོ་གི་མནའམ་སྦེ་ར་ང་བཅས་ཀྱིས་བཏང་འོང་ཟེར། ཏེ་དེ་གི་སྐབས་ལུ་ད་རྒྱབ་ཨ་ཆུ་ཕ་མི་མེད་ཟེར་ཅི་རུང་ར་ཨ་ནི་གི་དཔོན་གེ་སར་རྒྱལཔོ་ང་ར་གིས་ར་དེ་ལས་འགན་ཁུར་བླངས། ཁོང་ར་ཆ་ཁྱབ་ཀྱི་རྒྱབ་ཁ་ལས་ཀྱི་མི་དེ་བཟང་རུང་ངན་རུང་ར་དེ་ལས་ཏེ་དཔོན་གེ་སར་རྒྱལཔོ་ང་ར་གིས་ར་སེམས་ཁར་བསྐྱེད་དེ་གི་སྦེ་ར་དུས་ཚོད་དུས་ལ་བབ་པའི་གི་ཚེ་ན་ཏེ་ང་བཅས་ཀྱིས་ཁྱེད་ཆ་ཁྱབ་ལུ་ཡི་གུ་བཏང་འོང་ཟེར། བང་ཆེན་བཏང་འོང་ཟེར། ད་ཨ་ནི་གི་སྐབས་ལུ་རང་རང་སོ་སོ་གི་མནའམ་འདི་ཏེ་ལོག་སྟེ་གི་ལེན་པར་ཤོག་ཟེར། ད་རེས་ཐེངས་མ་ཅིག་ཧོར་གྱི་བུམོ་གསུམ་འདི་ཁྱེད་ཆ་ཁྱབ་ཀྱི་ས་གོ་ནང་ལུ་དེ་ལས་ཏེ་བཏང་ནི་གི་དེ་མིན་འདུག་ཟེར། རང་རང་འཇང་འཇང་གི་ས་གོ་ནང་ལོག། ཧོར་ཧོར་གྱི་ས་གོ་ནང་ལོག་ཟེར། རྒྱ་ནག་རྒྱ་ནག་གི་ས་གོ་ནང་ལོག། མོན་མོན་མི་གི་ས་གོ་ནང་ལོག་སོང་ཟེར། ད་ད་རེས་ཁྱེད་ཆ་ཁྱབ་ལུ་རྟེན་འབྲེལ་གྱི་ཆེ་བ་བཟུམ་ཅིག་སྦེ་འབད་ཞིནམ་ད་ཁྱེད་ཀྱི་ཆ་ཁྱབ་ཀྱི་རྒྱུ་ནོར་ལོངས་སྤྱོད་ཡོད་རུང་དེ་ལས་ཅ་ལ་ག་ཅི་ཡོད་རུང་དེ་གོ་ཁྲབ་ཡོད་རུང་གོ་མཚོན་ཡོད་རུང་རྟ་གི་ཁལ་ཡོད་རུང་རྟ་ཡོད་རུང་ནང་ཆུང་ཤོས་དེ་ལས་ཏེ་ཁབ་དང་སྐུདཔ་ཅིག་ལས་ར་འགོ་བཙུགས་ཏེ་གི་སྦེ་ཨ་ནི་རེ་རེ་ལས་ཏེ་བརྒྱ་ཆ་བགོ་ཡི་གི་བཅུ་ཆ་རེ་བཅུ་ཆ་རེ་ཏེ་རྟེན་འབྲེལ་གྱི་ཆེ་བ་སྦེ་ཏེ་ང་ལུ་ཕུལ་ཡོད་ཟེར། ད་ང་བཅས་ར་ཆ་ཁྱབ་སྦེ་གཅིག་གིས་གཅིག་ལུ་འཁོན་འཛིན་ཟེར་མི་འདི་གཅིག་གིས་གཅིག་ལུ་དེ་ལས་ཏེ་འཁོན་སེམས་ཟེར་མི་འདི་རྩ་ལས་སྤུ་ལས་མེད་པར་སྦེ་ད་ཨ་ནི་སྦེ་འབད་དགོ་སྨ་རེ་ཟེར། ད་ག་དེ་སྦེ་འབད་ནི་ཨིན་ན་གི་སྐོར་ལས་ཀྱི་འདི་ཞིབ་ཆ་སྦེ་ད་ཁྱོད་ཨ་ཁུ་སྤྱི་དཔོན་ཁྱོད་ཀྱི་ཁ་ཐུག་ལས་སྦེ་ད་ཨ་ནི་གི་དེ་ལས་ད་ག་དེ་སྦེ་འབད་ནི་ཨིན་ན་གི་སྐོར་ལས་ཏེ་ལོ་རྒྱུས་ཅིག་ཁྱོད་ཀྱིས་སྦེ་སླབ་ད་ཟེར། ཏེ་དཔོན་གེ་སར་རྒྱལཔོ་འདི་གིས་ད་ཨ་ནི་སྦེ་བཀའ་གནང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་སྤྱི་དཔོན་རོང་ཚ་ཁྲ་རྒན་འདི་གིས་དེ་ལས་ཏེ་ཁོ་རའི་གི་རྟ་འདི་ཏེ་ཁ་ཚུར་བསྒྱུར་སྦེ་འབད་ཞིནམ་ཏེ་ཁོ་གིས་དེ་སྦེ་གསུངས་ཡི་ཟེར་མས། ཡ་ཟེར། ད་དེ་སྦེ་འབད་བ་ཅིན་ཏེ་ནཱ་གསན་ད་ཟེར། ཁྱོད་ཀྱི་ཕྱོགས་ཕྱོགས་ལས་འོང་ཕྱོགས་ལུ་འགྱོ་མི་གི་ཁྱེད་སྒརཔ་ཆ་ཁྱབ་ཁྱེད་དཔོན་བློན་ཆ་ཁྱབ་ད་གླུ་གི་ཚིག་དེ་ལས་ཏེ་དོན་དག་འདི་དེ་ལས་ཏེ་བཟང་པོ་སྦེ་དོན་དག་འདི་དེ་ལས་ཏེ་ལེགས་ཤོམ་སྦེ་བྱུང་ཡི་ཟེར། ད་དེ་ལས་ཏེ་ད་མཇུག་གི་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་གྲོས་ཐག་གཅོད་འབད་དགོ་མི་གི་ལོ་རྒྱུས་འདི་ད་དེ་སྦེ་ཨིན་མས་ཟེར་མས། ང་བཅས་ཇག་ལུ་འོང་མི་འདི་ཚུ་དེ་ལས་ཏེ་ནོར་རྒྱུ་ནོར་ལོངས་སྤྱོད་ཐོབ་སྟེ་གི་སྦེ་དེ་ལས་ཏེ་བཟང་ཡི་ཟེར། ཁྱོད་མགྱོནམ་སྦེ་འོང་མི་འདི་ཚུ་ཕྱི་ཁ་ལས་འོང་མི་འདི་ཚུ་རང་རང་སོ་སོ་ལུ་གནོད་པ་ག་ནི་མེད་པར་སྦེ་རང་གི་གཡུས་ཁ་ལུ་འགྱོ་ནི་ཡོད་ནི་འདི་གིས་ཏེ་གནམ་མེད་ས་མེད་ལེགས་ཤོམ་བཏང་ཡི་ཟེར་ཞིནམ་ཏེ་ཨ་ཁུ་སྤྱི་དཔོན་འདི་གིས་དེ་ལས་གླུ་ཅིག་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་གེ།